ལགས་སོ། སྐུ་གཟུགས་བཟང་པོ་ལགས། ད་ཁ་ཙ་གི་འཕྲོ་མཐུད་ད་གླིང་གེ་སར་རྒྱལ་པོའི་གི་སྤྲུལ་པ་ཏེ་འཛོམས་པ་ཟེར་ང་བཅས་ར་བཟུམ་ཅིག་འབད་བ་ཅིན་ད་ཨ་ནི་གཡུས་བཤལ་ད་ཨ་ནི་སྦེ་ལྟདམོ་སྟོན་དོ་བཟུམ་ཨ་ནི་བཟུམ་སྦེ་འགྱོ་མི་འདུག་པ། ང་བཅས་འབྲུག་རྒྱལ་ཁབ་ནང་ལུ་དེ་གི་སྲོལ་མིན་འདུག། རོགས་ཨ་ནི་རྒྱ་གར་ནང་ལུ་ཡང་འདུག་པ་ལགས། དེ་ལས་མི་འདི་ཚུ་གིས་ཏེ་སྤྱ་འཁྱིད་ལ་ལུ་ལ་ལུ་གིས་རོ་ཁྱི་འཁྱིད་ད་ཨ་ནི་སྦེ་ག་ཏེ་གུ་ཏེ་ལས་ཕར་བཤལ་སྡོད་མི་ཨ་ནི་གི་ཚུལ་སྦེ་བྱོན་མི་གི་ད་ཨ་ནི་གི་ཏེ་གླུ་ཅིག་བཏང་ཡི་ཟེར་ཁ་ཙ་ཨ་ནཱ་བཞག་ཡི་པ་སྨོ་ལགས། ད་གླུ་འདི་ལྷ་དཀོན་མཆོག་གསུམ་ལ་གསོལ་བ་འདེབས། སྤང་བླང་དང་དགག་སྒྲུབ་རྐྱེན་དང་བྲལ། བློ་ལྡན་ལ་མཐར་ཕྱིན་དངོས་གྲུབ་ཞུ་ཟེར། ད་ཨ་ནི་སྦེ་གསུངས་པའི་ཤུལ་ད་ས་གོ་འདི་ཏེ་ཕོ་རོག་གཉིས་རྫོང་ཟེར་མི་འདི་ནང་ཨིན་པས་ཟེར། ད་ཨ་ནི་གི་ཕོ་བྲང་ནང་ལུ་བཞུགས་མི་ཏེ་ཕོ་བྲང་འདི་ནང་ལས་དཔོན་གནམ་མེད་ས་མེད་བཀའ་བཙན་དྲགས། དཔོན་གནམ་མེད་ས་མེད་བཙན་དྲགས། ད་ག་བཞུགས་ནུག་ཟེར་བ་ཅིན་ཁྱོད་དཔོན་ཁྲོ་ཐུང་ཨིན་པས། དཔོན་ཁྲོ་ཐུང་འདི་བཞུགས་ནུག། ད་ཨ་ནི་དཔོན་ཁྲོ་ཐུང་ལགས་ཟེར། ད་ཨ་ནི་འཛོམས་པ་འདི་གིས་ཨ་ནི་སྦེ་སླབ་མས། ཁྱོད་རའི་གི་མི་གི་རྒྱུད་པ་དང་མི་འདི་ཏེ་ཧོར་གྱི་མི་མེན་པས་ཟེར། དེ་འབདཝ་ད་ལུ་ཧོར་གྱི་ཆ་ལུགས་ཨ་ནི་སྦེ་རྒྱན་ཆ་འདི་ཚུ་བཏགས། ཧོར་གྱི་གོ་ལ་འདི་ཚུ་གྱོན་སྦེ་ཨ་ནི་སྦེ་བཞུགས་མས་ཟེར། ཁྱོད་ཁ་ལས་ཀྱི་གསུང་མི་གི་བློ་འདི་ནཱ་གླིང་གི་མི་གི་བློ་ཨིན་པས་ཟེར། དེ་འབདཝ་ད་ལུ་དེ་མི་སླབ་པར་ཧོར་གྱི་གླུ་སྦེ་ད་ཨ་ནི་སྦེ་ཏེ་ལེན་སྡོདཔ་མས་ཟེར་སླབ་མས་ལགས། ད་ཨ་ནི་འདི་ཚུ་རང་གི་རྒྱལ་ཁབ་ཀྱི་རང་དབང་འདི་ཏེ་སྦྱང་ནི་གི་རང་བཙན་འདི་སྦྱང་ནི་གི་རྟགས་མཚན་ཨིན་སྨ་རེ་ཟེར། མི་འདི་ཧོར་གྱི་མི་མེན་པ་ལུ་གླིང་གི་མི་ཨིན་པ་ལུ་ཧོར་གྱི་ཆས་སྒྲིག། མི་འདི་གླིང་གི་མི་ཨིན་པ་ལུ་ཧོར་གྱི་དེ་ལས་ད་ཨ་ནི་གི་གསུང་ནང་སྦེ་ཏེ་ཨ་ཁུ་ཁྲོ་ཐུང་གིས་ཨ་ནི་སྦེ་འབད་ནུག་མས། ད་ཨ་ནི་བཟུམ་གྱི་མི་འདི་གིས་དེ་ལས་དེ་ར་མ་ཚད་རྩེ་གཉིས་ཟེར་སྟེང་སྟེ་སྦེ་མེན་པར་ག་དེ་སྦེ་འབདཝ་དྲག་ག་ཟེར་གླིང་སྦེ་འབདཝ་དྲག་ག་ཧོར་སྦེ་འབདཝ་དྲག་ག་ཟེར་ཨ་ནི་བཟུམ་མའི་གི་བློ་རྩེ་གཉིས་འདི་གིས་བྱ་བ་མཐར་མི་ཕྱིན་སྨ་རེ་ཟེར་ཞུ་ནི། ད་ང་རྒྱལ་ཁབ་བསྐོར་འོང་མི་གི་དེ་ལས་འཛོམས་པ་ཏེ་ང་གིས་གླུ་སྙན་པ་གླུ་སྙན་ཏོང་ཏོ་དྲི་བཟང་གི་པི་ཝང་བཟུམ་སྦེ་ད་ཨ་ནི་ཏེ་ད་རིས་དཔོན་ཁྱོད་ཀྱི་སྐུ་མདུན་ལུ་ཏེ་ཕུལ་ནི་ཨིན་ཟེར། ད་གླུ་འདི་གི་དོན་དག་འདི་ཡར་ལུང་པའི་གི་ཕུ་ནང་ལུ་ཏེ་སྒར་ཨ་ནི་སྦེ་བཏབ་སྟེ་འདུག་ཟེར། ཏེ་སྒར་འདི་གི་སྦུག་ལུ་གླིང་གེ་སར་རྒྱལཔོ་འདི་བཞུགས་ཡོད་ཟེར། སྐུ་གཟུགས་ལུ་འགལ་རྐྱེན་བར་ཆད་མེད་པར་བདེ་ཏོག་ཏོ་སྦེ་སྐུ་གཟུགས་ཉི་མའི་དཀྱིལ་འཁོར་བཟུམ་འདི་ལུ་དེ་ལས་འོད་ཟེར་སྣ་ལྔ་གིས་བརྒྱན་ཏེ་གི་སྦེ་དེ་ལས་ཨ་ནི་ཁྲི་རིན་ཆེན་གསེར་ལུ་བཞུགས་འདུག་ཟེར་མི་འདི་ཏེ་རྫུན་མེན་ཟེར། ཏེ་ངོ་མ་སྦེ་ར་ད་ཨ་ནི་སྦེ་བཞུགས་འདུག་སྨ་རེ་ཟེར། ད་དེ་ལས་ཏེ་ཁོ་དང་གཅིག་ཁར་ལུ་སྦེ་ཁོ་གི་ཕྱག་ཞུ་སྟེ་གི་སྦེ་རྒྱ་གར་གྱི་བློན་པོ་མ་ཎི་ཕ་ལ་དང་དེ་ལས་ཏེ་འཇང་གི་ནི་འཇང་ནག་པའི་གི་བློན་པོ་ཟླ་ཁྲི་སྨིན་དྲུག། དེ་ལས་ཏེ་བློན་པོ་ཞུ་ཀ་དར་ཆོས་ཉིད་ཟེར་ཨ་ནི་གསུམ་ཕྱག་ཞུ་འདུག་ཟེར་མི་འདི་ཤོབ་མེན་པས། ངེས་བདེན་ར་ཨིན་ཟེར། དེ་ལས་ཏེ་བྱང་གི་བུམོ་བྱང་མེར་བཟའ་ཨ་ནི་དང་དེ་ལས་ཏེ་སྨན་སྐུ་ཤ་ཨ་སྟག་ཁྱི་ཀླུ་མོ་ཨ་ནི་གཉིས་འདི་གཅིག་བ་གཅིག་ལེགས་སྦེ་གཅིག་བ་གཅིག་ཏེ་ཧིང་ཚ་བོ་སྦེ་གཅིག་གིས་གཅིག་ལུ་འགྲན་ཟླ་འབད་ནི་བཟུམ་སྦེ་ཏེ་འཁོར་ཀླུ་གི་བུམོ་འདི་ཚུ་གིས་ཨ་ནི་སྦེ་བསྐོར་ཏེ་སྦེ་འདུག་ཟེར་མི་འདི་གཏམ་འདི་རྫུན་པ་མེན་མས། གཏམ་འདི་བདེན་པ་ར་ཨིན་མས་སྨ་རེ་ཟེར། དེ་ལས་དེ་ར་མ་ཚད་ཁོང་ཚུ་དང་གཅིག་ཁར་ལུ་ཏེ་བདུད་ཀྱི་དམག་གི་གྲལ་ཁ་ལས་དམག་དྲག་དྲགས་ཁྲི་དྲུག་ད་ཨ་ནི་སྦེ་འོང་སྟེ་གི་སྦེ་ཨིན་ན་ལུ་སྒར་བཏབ་སྡོད་ནུག་ཟེར་མི་གི་གཏམ་འདི་རྫུན་པ་མེན། གཏམ་འདི་ངེས་བདེན་ར་ཨིན་སྨ་རེ་ཟེར། ད་དེ་ལས་ཏེ་ཁམས་གསུམ་གྱི་སེམས་ཅན་འཛམ་བུ་གླིང་གི་སེམས་ཅན་ལུ་གནོད་པའི་གི་ཏེ་བདུད་ཀླུ་བཙན་འདྲོག་སི་སི་འདི་དེ་ལས་གླིང་གེ་སར་རྒྱལཔོ་དང་གཅིག་ཁར་ལུ་འདུག་ཟེར་མི་འདི་ཤོབ་མེན། ཏེ་ངེས་བདེན་སྦེ་ར་འདུག་ཟེར། ང་གིས་མིག་ཏོ་གིས་སྦེ་ངོ་མ་སྦེ་ར་མཐོང་ཅི་ཟེར། ད་མ་པ་ད་གེ་སར་རྒྱལཔོ་འདི་དང་བདུད་ཀླུ་བཙན་གཉིས་འདི་མཐུན་ཏོག་ཏོ་སྦེ་ཁོང་གཉིས་མཐུན་ལམ་གྱི་ཐོག་ལས་སྦེ་ད་ཨ་ནི་སྦེ་འོང་དེས་ཟེར་སླབ་མི་འདི་འབདན་ཏེ་ཨ་ཙི་ཙི་མི་བདེན་མས་ཟེར། ཁོང་གཉིས་ཕྱི་ཁ་ལུ་མཐུན་དོ་བཟུམ་ཅིག་སྦེ་མཐུན་འཛིང་བཏབ་སྟེ་གི་སྦེ་སྡོདཔ་མ་གཏོགས་ཅིག་ལུ་དོན་དག་ངོ་མ་ལུ་འདི་ཁོང་གཉིས་རྩ་དང་སྤུ་ལས་ར་མི་མཐུན་མས་སྨ་རེ་ཟེར། གེ་སར་རྒྱལཔོ་ཟེར་མི་འདི་ལྷ་ཨིན་པས། གནམ་མེད་ས་མེད་རྫུ་འཕྲུལ་ཆེ་དྲགས་འདུག་ཟེར་ཁོ་ཡང། བདུད་ཀླུ་བཙན་ཟེར་མི་འདི་བདུད་ཨིན་པས། ཁོ་ལུ་མཐུ་དང་སྟོབས་ཤུགས་ནུས་པ་བསམ་གྱིས་མི་ཁྱབ་པ་འདུག། དེ་འབད་ནི་འདི་གིས་ཁོང་གཉིས་གཅིག་གིས་གཅིག་ལུ་ཏེ་ལཱ་ཁག་མ་ཚུགས་པར་གཅིག་གིས་གཅིག་བཏུལ་མ་ཚུགས་པར་གཅིག་གིས་གཅིག་ལས་ཁྱད་གཏོང་མ་ཚུགས་པར་ད་ཨ་ནི་སྦེ་གཅིག་གིས་གཅིག་ལུ་ གཅིག་གིས་གཅིག་ལས་ནམ་ཁེ་ཐོབ་ག་གཅིག་གིས་གཅིག་ནམ་འབད་ཚུགས་ག་ཟེར་ཨ་ནི་སྦེ་ར་ཏེ་གདོང་ཐུག་རྐྱབ་ད་ལུ་གཅིག་གིས་གཅིག་ལུ་གཅིག་བ་གཅིག་རྫུ་འཕྲུལ་ཆེ་བ་གཅིག་བ་གཅིག་སྟོབས་ཤུགས་ནུས་པ་ཡོད་ནི་དེ་གིས་འབད་མ་ཚུགས་པར་གཅིག་གིས་གཅིག་བསྒྲལ་བཏང་ནི་གི་གནས་སྐབས་འདི་ར་ད་ཨ་ནི་དུས་ཚོད་འདི་ར་ཨ་ནི་སྦེ་བལྟ་སྡོདཔ་ཨིན་པས་ཟེར། ད་དེ་འབད་ནི་དེ་གིས་ཏེ་ཁོང་ར་གཉིས་དེ་ལས་ཏེ་ཟླཝ་གཅིག་གླིང་གི་ལུགས་སྲོལ་སྦེ་འབད། ཟླཝ་གཅིག་བདུད་ཀྱི་ལུགས་སྲོལ་སྦེ་འབད་མི་འདི་ཁོང་གཉིས་འཆམ་སྟེ་གི་སྦེ་མེན་པར་ཁོང་ར་གཉིས་མ་འཆམ་པར་ད་ཨ་ནི་འབད་ནི་དེ་གིས་ཏེ་གཅིག་བ་གཅིག་མཐོ་སྦེ་གཅིག་བ་གཅིག་སྦོམ་སྦེ་ཨ་ནི་སྦེ་སྡོད་དགོ་ནི་དེ་གིས་ཨིན་པས་ཟེར། ད་ཏེ་དུས་ཅི་གི་ལོ་འདི་ནང་ལུ་ད་ཨ་ནི་ཁོང་གཉིས་དེ་ལས་ཏེ་གླིང་ལུ་གླིང་གེ་སར་འདི་གིས་འཁྱིད་དེ་གི་སྦེ་བདུད་འདི་གླིང་དཀར་སྟོད་ལུ་འོང་མི་འདི་ཨ་ནི་གླིང་གེ་སར་རྒྱལཔོ་གི་གནས་སྐབས་ཨིན་པས་ཟེར། གླིང་གེ་སར་རྒྱལཔོ་འདི་གིས་བདུད་འདི་ལུ་མགུ་སྐོར་རྐྱབ་སྟེ་གི་སྦེ་ད་ཨ་ནི་སྦེ་གླིང་དཀར་སྟོད་ལུ་འཁྱིད་འོང་མི་འདི་དོན་དག་ག་ཅི་སྨོ་ཟེར་བ་ཅིན་གླིང་གེ་སར་འདི་གིས་གླིང་ལུ་ལྷོདཔ་ད་ལུ་ཨ་ནི་གླིང་གི་དཔའ་བརྟུལ་འདི་ཚུ་གི་རྒྱབ་སྐྱོར་ལེན་ཞིན་ན་གླིང་གི་དཔའ་བརྟུལ་འདི་ཚུ་གི་དཔའ་ཡི་དཔུང་རོགས་ཨ་ནི་ལེན་ཞིན་ན་སྦེ་བདུད་ཀླུ་བཙན་འདི་གཏན་ལ་ཕབ་ནི་བདུད་ཀླུ་བཙན་འདི་བསྒྲལ་ནི་གནས་སྐབས་སྟོན་ཞིན་ན་སྦེ་ད་ཨ་ནི་གླིང་ལུ་འཁྱིད་འོང་ཨིན་པས་ཟེར། དེ་འབདཝ་ད་ལུ་གླིང་གེ་སར་རྒྱལཔོ་འདི་གིས་འབད་ཚེ་ཁོ་རའི་གི་གནས་སྐབས་འདི་དྲག་ཤོས་ར་ཁོ་རའི་འདི་ར་ཨིན། བདུད་ཀླུ་བཙན་གྱིས་འདི་མི་ཤེས་ཟེར་མནོ་སྡོད་པས། བདུད་ཀླུ་བཙན་གྱི་ཁ་ཐུག་ལས་དེ་ལས་ཏེ་མནོ་བསམ་ག་དེ་སྦེ་བཏངམ་སྨོ་ཟེར་བ་ཅིན་ཨ་ནི་གི་གླིང་དཀར་སྟོད་ལུ་དཔོན་ཁྲོ་ཐུང་ཟེར་མི་ཅིག་ཡོད། ཨ་ནི་གིས་གླིང་གེ་སར་རྒྱལཔོ་ལུ་མ་པ་ལས་ར་མི་དགའ་ཟེར། དེ་འབད་ནི་འདི་གིས་བདུད་ཀླུ་བཙན་གྱིས་གླིང་གེ་སར་རྒྱལཔོ་འདི་གིས་གླིང་ལུ་འགྱོ་གེ་ཟེར་སླབ་ད་ལུ་དེ་འཕྲོ་ལས་ར་འོང་མི་འདི་ཏེ་ཁོ་གིས་ནང་སེམས་ཁོག་ལས་ཨ་གླིང་གི་དཔོན་སྟག་རོང་ཁྲོ་ཐུང་ཟེར་མི་ཅིག་ཡོད། ཨ་ནི་འདི་དང་མགུ་འཐོམ་ཞིན་ན་སྦེ་དེ་ལས་ཏེ་རྒྱབ་སྐྱོར་འདི་དེ་ལས་ཡར་ཧོར་གྱི་གེ་སར་གྱི་བྱམས་ཆེ་ཧོར་གྱི་འདི་ཚུ་ལེན་ཞིན་ན་ཨ་ནི་ཏེ་དེ་ལས་ཏེ་ཧོར་དང་བྱང་གཅིག་ཁར་བསྡོམས་ཞིན་ན་སྦེ་བདུད་ཀླུ་བཙན་འདི་གླིང་གེ་སར་རྒྱལཔོ་འདི་རྩ་མེད་བཟོ་ནི་རྩིས་སྦེ་ཁོང་ར་གཉིས་གཅིག་གིས་གཅིག་ལུ་མགུ་སྐོར་རྐྱབ་སྟེ་གི་སྦེ་ད་ཨ་ནི་སྦེ་འོངམ་ཨིན་པས་ཟེར། ད་ཨ་ནི་སྦེ་འབདཝ་ད་ལུ་ད་བདུད་ཀླུ་བཙན་འདི་རྒྱལ། ཨ་ཁུ་ཁྲོ་ཐུང་དཔོན་ཁྲོ་ཐུང་ཁྱོད་དང་བདུད་ཀླུ་བཙན་གཉིས་འདི་གཅིག་ཁར་ཏེ་ད་ཨ་ནི་སྦེ་འབད་བ་ཅིན་འབདན་དེ་ལས་ཏེ་བདུད་འདི་གིས་རྒྱལ་ཁ་ཐོབ་སྟེ་གི་སྦེ་ད་ཨ་ནི་འཛོམས་པ་འདི་གིས་དཔོན་ཁྲོ་ཐུང་ཟེར་མི་འདི་ག་ཨིན་ན་མ་ཤེས་ཟེར་སྟབས་ཏེ་ཨིན་མས། ད་ཨ་ནི་འབད་བ་ཅིན་ཏེ་ཧེ་མ་ལས་ཁྱོད་ནཱ་གླིང་གི་དཔོན་ཨིན་མས་ཟེར་སླབ་ཚུགས་པ་གི་ཧོར་གྱི་དབང་ཚད་སྤྲོད་དེ་གི་སྦེ་ད་བདུད་ཀླུ་བཙན་འདི་གིས་གླིང་སྤྲོད་དེ་གི་སྦེ་གླིང་ཁ་བ་འཕྲོག་པ་ཁྱོད་ཀྱི་འོག་ལུ་བཙུགས་ཏེ་གི་སྦེ་དེ་ནང་རྒྱལཔོ་འདི་ཁྱོད་བཀལ་ནི་གི་ལོ་རྒྱུས་འདུག་ཟེར། ཨ་ནི་སྦེ་བཟུམ་ཅིག་འདུག་སྨ་རེ་ཟེར། ངེ་གི་སེམས་ཁར་ཨ་ནི་སྦེ་ཁོ་གིས་འབད་བཞག་བལྟཝ་ད་ཨ་ནི་བཟུམ་ཅིག་འདུག་ཟེར། ད་དེ་ལས་ཏེ་དེ་འབད་ནི་འདི་གིས་ཁོང་ར་གཉིས་གཅིག་གིས་གཅིག་ལུ་མགུ་སྐོར་རྐྱབ་རེས་བྱས་ཏེ་དཔོན་གེ་སར་རྒྱལཔོ་འདི་དང་བདུད་ཀླུ་བཙན་གཉིས་ད་ཨ་ནི་སྦེ་ཏེ་སྤྱོད་ལམ་ཏེ་ཕྱི་འཆམ་ཆ་ར་འདྲཝ་སྦེ་ཨ་ནི་སྦེ་གླིང་ལུ་འོངམ་ཨིན་པས་ཟེར། ཏེ་ནང་ན་འདི་མ་འཆམ་སྟེ་མིག་གིས་མཐོང་ལག་གིས་ཟིན་ས་ར་ཨ་ནི་སྦེ་འདུག་སྨ་རེ་ཟེར། ཏེ་དོ་རུང་ཏེ་ཁོ་གིས་དཔེ་ཅིག་བཞག་སླབ་མས་ལགས། ནམ་མཁའི་སྦུག་ལས་ཤར་ཡི་གི་འོད་ཟེར་ཆེ་ཡི་གི་ཉིམ་འདི་དང་རྐངམ་གཉིས་འདི་གཅིག་ཁར་ཤར་འོང་མི་གི་དཔེ་མ་པ་ལས་ར་མི་སྲིད་ཟེར་སླབ་མས། ཉིམ་ཤརཝ་ད་ལུ་རྐངམ་ཟིལ་གྱིས་གནོན་ཏེ་རྐངམ་ཤརཝ་ད་ལུ་ཉིམ་མེད་པས། ཏེ་གཅིག་ཁར་ལུ་ཉིམ་དང་རྐངམ་གཉིས་འདི་འོད་ཟེར་གཅིག་ཁར་སྦེ་འཛམ་བུ་གླིང་ནང་ཐོན་མི་སྲོལ་ར་མེད་ཟེར་སླབ་མས། དེ་བཟུམ་སྦེ་ཉིམ་དང་ཟླཝ་ཨ་ནི་བཟུམ་སྦེ་ཟླ་བའི་གི་བསིལ་དང་ཉི་མའི་གི་ཚ་བ་གཉིས་འདི་གཅིག་ཁར་ལུ་འོང་མི་ཟེར་དཔེ་ར་མི་སྲིད་ཟེར་མས། མེ་དང་དུ་པ་དེ་ལས་ཏེ་ཆུ་ཨ་ནི་འདི་ཚུ་ས་གོ་གཅིག་ནང་ལུ་རྩ་ལས་ར་འོང་མི་དཔེ་མི་སྲིད་ཟེར་མས། མེ་དང་ཆུ་མ་པ་ལས་ར་མི་མཐུན་ཟེར་ཨིན་པས་ལགས། དེ་བཟུམ་སྦེ་དེའི་རྩེ་ལས་ནམ་མཁའ་ལས་ཕར་ལྡིང་སྡོད་མི་གི་དེ་ལས་ཏེ་བྱ་ཁྱུང་དང་དེ་ལས་ཏེ་ཀླུ་ཨ་ནི་གཉིས་འདི་མཐུན་པའི་གི་དཔེ་མ་པ་ལས་ར་མི་སྲིད་ཟེར། ད་ཨ་ནི་བཟུམ་སྦེ་གླིང་གེ་སར་ལྷ་ཡི་རྒྱལཔོ་འདི་དང་བདུད་ཀླུ་བཙན་བདུད་ཀྱི་རྒྱལཔོ་གཉིས་འདི་ཕྱི་གི་སྤྱོད་ལམ་འདི་མཐུན་ཏེ་ར་འདྲཝ་སྦེ་ཨ་ནི་སྦེ་སྡོད་མ་གཏོགས་ཅིག་ལུ་ནང་ན་གི་དོན་དག་འདི་རྩ་དང་སྤུ་ལས་ར་མི་མཐུནམ་ཨིན་པས་ཟེར། ཨ་ནི་ཏེ་འདི་ནང་ན་བཞུགས་མི་གི་དཔོན་ཁྱོད་ཀྱིས་མཁྱེན་དགོ་སྨ་རེ་ཟེར། ད་ཏེ་ཨ་ནི་སྦེ་བདུད་ཀླུ་བཙན་གྱི་འཆར་གཞི་ལྟར་དུ་སྦེ་ཏེ་དཔོན་ཁྲོ་ཐུང་ཁྱོད་དང་གཅིག་ཁར་ལུ་མགུ་ཐུག་ལགཔ་ཐུག་སྟེ་གི་སྦེ་དེ་ལས་ཏེ་ཧོར་གྱི་དམག་རྒྱབ་སྐྱོར་ལེན་ཏེ་གི་སྦེ་འབད་ཚུགསཔ་བཟུམ་ཅིག་འབད་བ་ཅིན་འབདན་ཨ་ནི་གླིང་དཀར་སྟོད་འདི་ཆ་ཚང་སྦེ་ར་ཁྱོད་ཀྱི་ལག་པར་ཚུད་ནི་གི་གོ་སྐབས་སྦེ་ཡོད་ནི་མས་ཟེར། ཡང་ཅིན་མ་ཅིན་འབདན་དཔོན་གེ་སར་འདི་རྒྱལ་པོ་བཟུམ་ཅིག་འབད་བ་ཅིན་བདུད་ཀྱི་ལུངམ་འདི་བདུད་ཀྱི་ཡུལ་འདི་དང་ཧོར་འདི་དང་སྦེ་ག་ར་དཔོན་གེ་སར་རྒྱལ་པོའི་གི་མངའ་འོག་ལུ་ ཚུད་ནི་གི་ཉེན་ཁ་ཡང་འདུག་སྨ་རེ་ཟེར། ད་ཨ་ནི་ག་དེ་སྦེ་འབད་ནི་ཨིན་ན་ད་ལྟོ་ག་ར་རང་རང་སོ་སོ་གི་ལག་པར་ར་འདུག་ཟེར། རང་རང་སོ་སོ་གི་ལཱ་འབད་ཐངས་རང་རང་སོ་སོ་གི་འཇོན་ཐངས་དང་ད་ཨ་ནི་དང་འཁྲིལ་འགྱོ་ནི་ཨིན་པས། ད་ལྟོ་ཏེ་གཅིག་གིས་གཅིག་ལུ་ཨ་ནི་སྦེ་ཏེ་འབདཝ་ཨིན་པས་ཟེར། ད་དེ་འབད་ནི་འདི་གིས་ད་ངེ་གི་ཁ་ཐུག་ལས་གཏམ་དང་ལོ་རྒྱུས་གཞན་ག་ནི་ཡང་ཞུ་ནི་མེད། ད་ཨ་ནི་ང་གིས་ཞུ་མི་གི་གླུ་འདི་གསན་པ་ཅིན་རྣ་ཡི་བདུད་རྩི་ཨིན། དོན་དག་འདི་ཧ་གོ་ཤེས་པ་ཅིན་ཡིད་བཞིན་གྱི་ནོར་བུ་ཟེར་རུང་ནོར་བུའི་གི་གཏེར་ཁ་ཟེར་རུང་ད་ཨ་ནེམ་ཅིག་ར་ཨིན་པས་སྨ་རེ་ཟེར། ད་མཇུག་ར་ཏེ་ང་ར་དང་གཅིག་ཁར་ལུ་འབྲེལ་བ་ཡོད། འབྲེལ་བ་འཐབ། བཟང་འབྲེལ་ངན་འབྲེལ་འཐབ་མི་གི་མི་དང་དུད་འགྲོ་སེམས་ཅན་ག་ར་ལུ་བཀྲ་ཤིས་དང་བདེ་ལེགས་ཀྱི་དཔལ་འདི་ཚུ་འབྱུང་བར་ཤོག་ཅིག་ཟེར། ཏེ་ཨོཾ་མ་ཎི་པདྨེ་ཧཱུྃ་ཟེར་ཏེ་གླུ་འདི་ད་ཨ་ནི་སྦེ་བཏངམ་ད་ལུ་ཨ་ཁུ་ཁྲོ་ཐུང་གི་སེམས་ཀྱི་གཏིང་ལུ་གེ་སར་རྒྱལཔོ་ལུ་གེ་སར་རྒྱལཔོ་ནཱ་གླིང་ལུ་ལོག་ཕེབས་འདུག་ཟེར་མི་འདི་ཁོ་གི་སེམས་ཁ་ལུ་འདི་ཏེ་མ་འཐད་ཟེར་སླབ་མས། ཁོ་སེམས་མ་དགའ་ཟེར་མས། ཨིན་རུང་ར་ཏེ་ཕྱི་ལས་ཁོ་གིས་ཏེ་གནམ་མེད་ས་མེད་ཏེ་གེ་སར་བྱོན་པ་ཅིན་ཏེ་ལེགས་ཤོམ་མས་ཟེར་ཞིནམ་ཏེ་ཕྱི་ཁ་གི་ཁ་འདི་ཏེ་བ་ད་རེས་ཁྱོད་ཀྱི་ཁ་ལས་གཏམ་ཧིང་ཏོང་ཏོ་ཅིག་གོ་ཡི་ཟེར། སྨུག་པོ་གདོང་གི་རྒྱུད་པ་ཏེ་གླིང་གི་གོ་ས་གེ་སར་རྒྱལཔོ་འདི་དེ་ལས་ཏེ་བདུད་ཀླུ་བཙན་དང་བཅས་པ་སྦེ་ད་གླིང་དཀར་སྟོད་ལུ་ལོག་བྱོན་འདུག་ཟེར་མི་འདི་གནམ་མེད་ས་མེད་གཏམ་ཧིང་ཏོང་ཏོ་ཅིག་དང་ཕུན་སུམ་ཚོགས་པའི་གི་དུས་ཅིག་ཨིན་པས་ཟེར། ད་ཨ་ནི་སྦེ་སླབ་སྦེ་ཞིནམ་ད་དེ་ལས་ཏེ་འཛོམས་པ་འདི་ལུ་དེ་ལས་ཏེ་ཇ་དང་ཆང་གི་ལོངས་སྤྱོད་འདི་ཚུ་ཏེ་མ་བཏུབ་བཏུབ་སྦེ་བྱིན་སྦེ་ཞིནམ་དེ་ནང་ཏེ་ཁོང་ར་གཉིས་བཤད་ཐོ་ཚུ་ཅིག་བཏང་ཡི་ཟེར་ཨིན་པས་ལགས། ད་བཤད་ཐོ་བཏང་སྦེ་སྡོདཔ་ད་ཨ་ནི་ནང་ལུ་ཏེ་ཨ་ཁུ་ཁྲོ་ཐུང་གིས་མནོ་བསམ་དེ་སྦེ་བཏང་ཡི་ཟེར་སླབ་མས། ཨའོ་བདུད་ཀླུ་བཙན་འདི་དང་གཅིག་ཁར་ལུ་མགུ་ཐུག་རྐྱབ་སྟེ་གི་སྦེ་བདུད་ཀླུ་བཙན་འདི་དང་གཅིག་ཁར་ལུ་རྒྱབ་ཁ་ལས་སྦེ་མཐུན་ལམ་ཅིག་བཟོ་ཞིནམ་སྦེ་ཧོར་གྱི་དམག་འདི་འབོ་སྦེ་འབད་བ་ཅིན་ད་གེ་སར་རྒྱལཔོ་འདི་ཐད་རི་བ་རི་ར་རྩ་མེད་བཏང་ཚུགསཔ་ཐག་ཆོད་ནི་མས་ཟེར། དེ་སྦེ་འབད་ཚུགསཔ་བཟུམ་ཅིག་འབད་བ་ཅིན་ཏེ་གེ་སར་འདི་ར་རྩ་མེད་བཏང་པ་ཅིན་གླིང་གི་དཔའ་བརྟུལ་གཞན་མི་འདི་ཚུ་ཏེ་འཇམ་ཏོང་ཏོ་ཨིན། དེ་འབད་ནི་འདི་གིས་ད་འདི་གནམ་མེད་ས་མེད་སྤྱོད་སྒོ་ལེགས་ཤོམ་ཅིག་བསྟུན་གྲོས་ལེགས་ཤོམ་ཅིག་ད་ང་རའི་གི་བྱ་བ་འདི་འགྲུབ་ཚུགས་ནི་མས་ཟེར། དེ་བ་དགའ་བའི་དུས་ཚོད་ཅིག་དང་དེ་བ་སྐྱིད་པའི་དུས་ཚོད་ཅིག་མིན་འདུག་ཟེར་ཞིནམ་དེ་ལས་ཏེ་ཁོ་ཨ་ནི་སྦེ་མནོ་བསམ་བཏང་སྦེ་ཞིནམ་ཏེ་དེ་ལས་ཏེ་ཨ་ཁུ་ཁྲོ་ཐུང་འདི་གིས་ཏེ་དེ་ལས་ཏེ་ཁོ་ལུ་སླབ་ཅི་ཟེར་མས། ཝའི་འཛོམས་པ་ཁྱོད་བདུད་ཀྱི་རྒྱལཔོ་དང་དེ་ཚུ་དང་གཅིག་ཁར་ལུ་ཁྱོད་ང་ལྟཝ་ད་ལུ་ཁྱོད་རྒྱུས་ཆ་ཡོད་ར་འདྲ། ཁྱེད་ཆ་ཁྱབ་ཁྱོད་ག་ཏེ་ལས་ལྷོད་པས། ཨ་ནི་འབད་ནི་འདི་གིས་ཁྱོད་ཀྱིས་འབད་ཚུགས་ནི་བཟུམ་ཅིག་འདུག། བདུད་ཀླུ་བཙན་འདི་ངེ་གི་ཕོ་བྲང་ནང་ལུ་ཡོད་ཐད་ཅིག་དེ་ལས་ཏེ་གདན་འདྲེན་ཞུ་མི་ཚུགས་ག་ཟེར། ཏེ་ཞུ་ཚུགས་པ་ཅིན་ཏེ་ལེགས་ཤོམ་འོང་ནི་མས་སྨ་རེ་ཟེར། ལེགས་ཤོམ་འོང་ནི་མས། ཏེ་ང་ཡང་ཁོ་དང་གཅིག་ཁར་ལུ་དེ་ལས་ཏེ་ཕྱད་ནི་གི་མནོ་བསམ་ཅིག་ཡོད་པས་ཟེར། ཏེ་ཁོ་དང་གཅིག་ཁར་ལུ་ཕྱད་ཚུགས་པ་ཅིན་ལེགས་ཤོམ་ཨིན་པས་ཟེར་ཏེ་ད་ཁོ་གིས་མནོ་བསམ་བཏང་དོ་མས། བདུད་ཀླུ་བཙན་འདི་ནཱ་འབོ་ཞིནམ་སྦེ་དེ་ལས་ཏེ་ཁོ་དང་གཅིག་ཁར་ལུ་ལོ་རྒྱུས་ཅིག་སླབ་སྦེ་འབད་བ་ཅིན་ད་གོ་སྐབས་ཅིག་ལེགས་ཤོམ་ཅིག་ཐོབ་ནི་ཨིན་མས་ཟེར་ཞིནམ་ད་དེ་ལས་ཏེ་ཁོ་གིས་ཏེ་ཨ་ཁུ་ཁྲོ་ཐུང་འདི་གིས་ད་ཨ་ནི་འཛོམས་པ་འདི་ལུ་སླབ་ཅི་ཟེར་སླབ་མས། ཁྱོད་ཡང་ནི་ཀླུ་བཙན་རྒྱལཔོ་འདི་དང་གཅིག་ཁར་ལུ་གནམ་མེད་ས་མེད་ཞེན་ཏེ་འདུག་ཟེར། ཏེ་དེ་ནང་གི་གཡུས་དེ་ནང་གི་དཔོན་འདི་ང་ཨིན་ཟེར། ཏེ་གཡུས་དེ་ནང་གི་དཔོན་འདི་ང་ཨིན། ཏེ་ད་དེ་ནང་ལུ་ཁོ་བྱང་ལས་འོང་མི་མགྱོནམ་ཨིན་པས། ང་དེ་ནང་གཏན་འཇགས་སྡོད་པའི་གི་གནསཔོ་ཨིན། ཏེ་ཁོ་དེ་ནང་ལུ་ཏེ་ཁོ་ཡང་དཔོན་ཅིག་ཨིན་མས། ཏེ་དེ་འབད་ནི་འདི་གིས་ཁོ་དེ་ལས་ཏེ་ངེ་གི་ཕོ་བྲང་ནང་ལུ་ཚར་གཅིག་གདན་དྲངས་ཞིནམ་སྦེ་དེ་ལས་ཏེ་གསོལ་སྟོན་ཅིག་གསོལཝ་ཅིག་དྲངས་པ་ཅིན་ཏེ་ག་དེ་སྦེ་དྲག་ག་དྲག་པས་ཟེར། ཏེ་ཁྱོད་ཀྱིས་འབད་ཚུགས་པ་ཅིན་ཏེ་ཁོ་ཡོད་དེ་ཅིག་ཏེ་ངེ་གི་ཕོ་བྲང་འདི་ནང་ལུ་བྱོན་ཟེར་ཏེ་གདན་འདྲེན་ཞུ་ནི་ཅིག་དེ་ལས་ཁྱོད་ཀྱིས་ཏེ་འབད་མི་ཚུགས་པས་ག་ཟེར། ཏེ་ཁྲོ་ཐུང་གིས་ཨ་ནི་སྦེ་ཏེ་ལོ་རྒྱུས་སླབ་ད་ལུ་ཏེ་འཛོམས་པ་འདི་གིས་ཏེ་ལན་འདི་དེ་སྦེ་སླབ་ཡི་ཟེར་མས། ཨའོ་དེ་རང་འདི་ང་གིས་འབད་མི་ཚུགས་འོང་སྨ་རེ་ཟེར། བདུད་ཀླུ་བཙན་ཟེར་མི་འདི་ཚུ་གནམ་མེད་ས་མེད་སྦོམ་ཨིན་པས་ཏེ་ཟེར། གནམ་བཟུམ་སྦེ་ཨིན་མས། ང་ཟེར་མི་འདི་ཚུ་མར་རྐང་པའི་འོག་གི་ས་རུ་རྡོ་རུ་བཟུམ་སྦེ་ཨིན་མས། ང་གིས་ཚ་ཁ་ཚུད་ཚུད་འདྲཝ་ཅིག་མེད། ཏེ་ཨིན་རུང་ར་ཏེ་ངེ་གི་ཁ་ཐུག་ལས་ཏེ་ང་གིས་ལོ་རྒྱུས་ཚར་གཅིག་ཏེ་ཞུ་ད་ནི་སྨོ་ཟེར། ཏེ་བྱོན་ག་མི་བྱོན་ཁོ་ར་ལྟ་ནི་ཨིན་མས། ཏེ་ལོ་རྒྱུས་འདི་ཏེ་ནཱ་ལས་ཞུ་མི་གི་དཔོན་ཁྱོད་ཀྱིས་ཞུ་མི་གི་ལོ་རྒྱུས་འདི་ཏེ་ང་གིས་ཡར་ཞུ་ད་པ་ཟེར་ཞིནམ་ད་དེ་ལས་ཏེ་ཁོང་གཉིས་ཨ་ནེམ་ཅིག་སྦེ་ཁ་བྱལ་ཞིནམ་ཏེ་ཁོ་ཡང་ལུ་མི་གི་ཕུ་ནང་ལས་མར་ཏེ་ལོག་སྟེ་གི་ཡར་བྱོན་མི་གི་ཚུལ་སྦེ་དེ་ལས་ཏེ་དེ་སྦེ་བྱོན་ཅི་ཟེར་ཨིན་པས་ལགས། ད་དེ་ལས་ཏེ་ཁྲོ་ཐུང་གི་མནོ་བསམ་བཏང་ཐངས་འདི་དཔོན་གེ་སར་རྒྱལཔོ་འདི་གིས་དེ་ལས་ལེགས་ཤོམ་སྦེ་ར་མཁྱེན་ཅི་ཟེར་མས། ཧེ་མ་ཡང་ཨ་ནི་ཚུན་ཚོད་སྡུག་བཅུག། དེ་ལས་ཏེ་ང་མེད་པའི་ཤུལ་ལུ་གླིང་ལུ་ཁོ་གིས་རྒྱལ་ས་དེ་གིས་སྦེ་སྐལ་བཟང་ཨ་ནི་ཚུན་ཚོད་བསྐྱལ། ནང་འཁྲུག་ཨ་ནི་ཚུན་ཚོད་བཟོ་སྟེ་གིས་སྦེ་ གླིང་དཀར་སྟོད་ཀྱི་རྒྱལ་ས་འདི་དེ་ལས་མེདཔ་ར་བཟོ་ཟེར། ང་རའི་གི་ཏེ་བཙུནམོ་དང་ཨ་ནི་འདི་ཚུ་ཧོར་ལུ་ཤོར། དེ་ལས་ཏེ་དམག་མ་ཧེ་འཛུལ། ང་རའི་གི་སྐུ་མཆེད་འདི་ཚུ་ཨ་ནི་ཤོར་མི་འདི་ག་ར་ཁྲོ་ཐུང་གི་ད་ཨ་ནི་བྱུས་སྒོ་འདི་ལས་བརྟེན་ཏེ་ཨིན་མས་ས། དོ་རུང་ཁོ་གི་སེམས་ཁ་ལུ་ང་ལུ་ཡང་ཨ་ནི་ཚུན་ཚོད་མ་དགའཝ་འདུག་ཟེར་མི་འདི་ཏེ་གླིང་གེ་སར་རྒྱལཔོ་འདི་གིས་དེ་ལས་ཏེ་མཁྱེན་མི་ཤོང་། དེ་ལས་ཏེ་ཡར་ལས་མར་སྦེ་ཏེ་ནི་གི་ནངས་པ་སྦེ་ང་ན་འབད་བ་ཅིན་ཏེ་ཧེ་མ་ཡབ་སེང་བློན་ལུ་ཉམས་སད་ནི་གི་དོན་དག་ལུ་བདུད་ཀྱི་ཆས་འདི་ཚུ་ཨ་ནི་སྦེ་གྱོན་སྦེ་ཚར་ཅིག་སྟོན་ཡོདཔ་སྨོ་ལགས། ཨ་ནི་འདི་ཚུ་ག་ར་སྐུ་གཟུགས་ལུ་གྱོན། དེ་ལས་ཏེ་སྐུ་གཟུགས་འདི་བདུད་བཟུམ་སྦེ་ར་སྤྲུལ། གནམ་མེད་ས་མེད་སྦོམ་སྦེ་སྤྲུལ། ཁོ་ཏེ་ཕོ་འདོམ་དགུ། ཕོ་གི་འདོམ་དགུ། སྐེདཔ་འདི་ར་ཏེ་འདོམ་གསུམ་ཡོད་མི། ཨ་ནི་བཟུམ་ཅིག་ལུ་སྤྲུལ། གནམ་མེད་ས་མེད་སྦོམ་ཅིག་ལུ་མིག་ཏོ་ཕོརཔ་བཟུམ་19། མིག་ཏོ་19ཡོད་མི་ཅིག་ལུ་སྤྲུལ། དེ་ལས་ཏེ་དཔྱལཝ་གི་སྦུག་གི་མིག་ཏོ་འདི་བཀལཝ་ད་ལུ་མིག་ཏོ་20སྦེ་ཨ་ནི་བཟུམ་ཅིག་ལུ་སྤྲུལ། དེ་ལས་ཏེ་ལྕགས་ཀྱི་རལཔ། དེ་ལས་ཏེ་ཆེ་བ་ཅིག་སྦོམ་སྦེ་གཡག་བཟུམ་སྦེ་མདུན་ས་ཁ་ལས་མར་སྤྲུལ། དེ་ལས་ཏེ་མགུ་ཏོ་ཁ་ལས་མར་ལུ་འདྲོག་སི་སི་སྦེ་མེ་གི་རླབས། དེ་ལས་ཏེ་མགུ་ཏོ་ཁ་ལས་ཡར་དོ་རུང་རྩེ་བཅད་འདུག་ཟེར་མས། ཨ་ནི་བཀལཝ་ད་ལུ་དེ་ལས་ཏེ་དོ་རུང་བྱ་མགུ་ཏོ་ཁ་གི་རྩེ་འདི་ཏེ་བྱ་གི་གདོང་སྦེ་མས་ཟེར་མས། ད་ཨ་ནི་ནང་ལུ་དེ་ལས་ཏེ་རིམ་པ་བཞིན་དུ་སྦེ་འདྲོག་སི་སི་སྦེ་ཏེ་འདི་ཚུ་བཏགས། དེ་ལས་ཏེ་རྒྱན་ཆ་འདི་ཚུ་བདུད་ཀྱི་ཆས་འདི་ཚུ་ཆ་ཚང་སྦེ་བཏགས་པའི་ཁར་ལུ་དེ་ལས་ཏེ་ལོག་ཡ་གཅིག་གི་ཧོག་ལས་མར་ལུ་བདུད་ཀྱི་ཁོ་རའི་གི་གྱི་ཅུང་ཨ་ནི་འདི་བཏགས། དེ་ལས་ལགཔ་གཅིག་གིས་ཞགསཔ་ཅིག་བཟུང་། དེ་ལས་ཏེ་ཕྱག་དང་གཡས་དང་གཡོན་ལས་མར་ཏེ་གཡས་དང་གཡོན་གྱི་དུག་གི་རླངསམ་འདི་ཚུ་ནཱ་འཕྱུར་འཕྱུར་དང་ཨ་ནི་སྦེ་ཐོན་ཏེ་གི་སྦེ་འོང་མས་ཟེར་མས། དེ་ལས་ཏེ་ཁོ་འོང་མི་ག་ལས་ཁོ་གི་འཇིགས་སྐྲག་གི་བློ་དང་དེ་ལས་གཟུགས་ཁ་ལས་མེ་ཟིམ་འདི་ཚུ་འཐོར་འཐོར་བཏང་སྟེ་གི་སྦེ་ད་ཨ་ནེམ་ཅིག་ལུ་སྤྲུལ་ཡོད་ཤོང་། ཏེ་རྟ་འདི་རྟ་འབྲོང་། དེ་ལས་ཏེ་ན་རག་ཟེར་མི་འདི་ཁར་ཞོན་སྦེ་གཟུགས་སྦོམ་ཤོས་གླངམོ་ཆེ་བཟུམ་སྦེ་འདུག་ཟེར་མས་རྟ་འདི། ད་ཨ་ནི་ཁར་ལུ་ཞོན་སྦེ་ཞོན་ག་ཏེ་ལས་ཨིནམ་གོ་ཏེ་ལས་ཨིནམ་ཟེར་མེད་རུང་བ་ནཱ་དུང་དམ་ཅིག་ཨ་ནི་ཨ་ཁུ་ཁྲོ་ཐུང་གི་ཕོ་བྲང་འདི་གི་སྦོ་ལོགས་ཁ་ལུ་ཐོན་ཐོན་ཐོན་ཡི་ཟེར་ཨིན་མས་ལགས། ད་ཨ་ནི་གི་སྐབས་ལུ་ཨ་ཁུ་ཁྲོ་ཐུང་གིས་ཡར་ལས་མར་སྦེ་བལྟཝ་ད་འབད་བ་ཅིན་བདུད་ཀྱི་རྒྱལཔོ་འདི་ཨིན་མས་ཟེར་སྨོ་ལོ། ཏེ་གནམ་མེད་ས་མེད་འདྲོག་སི་སི་སྦེ་ཨ་ཁུ་ཁྲོ་ཐུང་ཡར་ལས་མར་བལྟཝ་ད་ལུ་བདུད་ཀླུ་བཙན་འདི་མར་ལས་ཡར་བལྟཝ་གཉིས་ཁ་ཐུག་ཅིག་འདི་རྐྱབ་བཞག་སྦེ་ཞོན་བལྟཝ་ད་འབད་བ་ཅིན་ཨ་ཁུ་ཁྲོ་ཐུང་འདྲོག་པའི་ཤུགས་ཀྱིས་མིག་ཏོ་གིས་ཟུར་ར་བལྟ་མ་ཧུམ་མ། དེ་ལས་བདུད་ཀྱི་འཇིགས་སྐྲག་འདི་སྟོན་ཏེ་གི་སྦེ་ཚར་གཅིག་དབུགས་ཁ་བསྒྲིལ་ཏེ་གི་སྦེ་དེ་ལས་ཏེ་དྲན་མེད་བརྒྱལ་ས་ས་ཅིག་ཁར་ལྷོད་ཅི་ཨིན་ཟེར་ཨིན་མས་ལགས། དེ་གི་སྐབས་ལུ་དེ་ནང་ཡོད་མི་གི་ཆ་ཚང་ཅིག་ལམ་ག་ཐོབ་ཐོབ་སྦེ་བདུད་ཀླུ་བཙན་མཐོང་དོ་ཟེར་ག་ར་ཧང་ཇོ་ར་མེད་པར་བྱོག་སོ་ལོ་ཟེར་ཨིན་མས་ལགས། ཏེ་དེ་གི་སྐབས་ལུ་ཨ་ཁུ་ཁྲོ་ཐུང་ཁོ་ར་རྐྱངམ་གཅིག་སྦེ་ལུས་སོ་ལོ་ཟེར་མས། ད་དེ་ལས་ཏེ་བདུད་ཀླུ་བཙན་འདི་གིས་ཏེ་མར་ལས་ལོ་རྒྱུས་དེ་སྦེ་སླབ་ཨིན་ཟེར་ཨིན་པས། ཁྱོད་ང་ནཱ་འབོ་དགོ་པའི་དོན་དག་མེད་པར་ནཱ་འབོ་སྦེ་ཏེ་ག་ཅི་འབད་ནི་སྨོ་ཟེར་ང་ནཱ་ཐོན་ཡི་ཟེར། ཏེ་ང་ནཱ་ཏེ་ནཱ་ལྷོདཔ་ད་ལུ་ང་ལུ་ཡང་ཆིབས་ཁ་བསུ་མི་ཟེརཝ་གདན་འདྲེན་འབད་མི་ཟེརཝ་ཡང་མཇལ་དར་ཕུལ་མི་ཟེརཝ་ག་ཡང་མིན་འདུག་ཟེར། ཏེ་ཁྱོད་ཀྱིས་ང་ནཱ་ངེ་གི་སྲིའུ་དྲང་ནི་ཟེར་མས། ད་ང་ལྟོ་ཟ་ནི་གི་དུས་ཚོད་རན་ཆི། ངེ་གི་བཞེས་སྒོ་འདི་ཚུ་གྲ་སྒྲིག་ག་ཏེ་ཡོད་སྨོ་ཟེར་དྲིཝ་ད་ལུ་ཁྲོ་ཐུང་གནམ་མེད་ས་མེད་གཟུགས་འདར་བརྡབ་གསིག་རྐྱབ་སྟེ་གི་སྦེ་འདྲོག་སྟེ་གི་སྦེ་ཏེ་ཧེ་མ་ལས་དེ་ནང་ཡོད་མི་གི་ཏེ་བཞེས་སྒོ་འདུག་ཟེར་མས་པ། ཏེ་གནམ་མེད་ས་མེད་ནཱ་ལས་མར་ལུ་འོག་ལས་མི་ཡོད་ནི་དེ་གིས། ད་ཨ་ནི་འདི་ཚུ་གི་བཞེས་སྒོ་འདི་ཚུ་ཏེ་གླིང་གི་ལུགས་སྲོལ་སྦེ་དེ་ལས་ཏེ་མི་གིས་ཟ་ནི་བཞེས་སྒོ་སྦེ་ཨ་ནི་ཡོད་མི་འདི་ཚུ་ཨ་ནི་ཨིན་ཟེར། དེ་ལས་ཏེ་དྲངམ་ད་འབད་བ་ཅིན་དེ་ལས་ཏེ་བདུད་འདི་གིས་སླབ་ཨིན་ཟེར་ཨིན་མས་ལགས། ཁྱོད་ང་མགྱོནམ་སྦེ་འབོ་ཤེས་པ། མགྱོནམ་སྦེ་འབོ་ཤེས་པ། ང་ཟ་ནི་གི་བཞེས་སྒོ་སྒྲིག་མི་ཤེས་པ་ཟེར། ང་ལུ་དགའ་ཤོས་འདི་མི་ཤ་རློནམ་མི་གི་ཁྲག་ཚ་ཏོམ་ཨ་ནི་འདི་ཚུ་ཨིན། ག་ལས་འདི་ཚུ་ག་ཏེ་ཡོད་སྨོ། འདི་ཚུ་སྟོན་ནི་མེད་པ་ཅིན་ཏེ་ང་གིས་ཁྱོད་ར་ཟ་ནི་ཨིན་ཟེར། ཁྱོད་ཀྱིས་ང་ལུ་སྙིང་རྗེ་འབད། ཁྱོད་ཀྱིས་ང་ལུ་ཚོད་ལྟ་ཡི་ཟེར། ཏེ་ཨ་ཙི་ཙི་ཙིགཔ་ཟ་ཡི་གི་དེ་ལས་ཚུལ་སྟོན་ཏེ་མཆེཝ་འདི་ཚུ་རྩིས་སྟོན་ཏེ་འབད་ཨིན་ཟེར་ཨིན་པས་ལགས། ད་དེ་ལས་ཏེ་ཁྲོ་ཐུང་ཅག་ཏུ་ཐབ་འདྲོག་སྟེ་གི་སྦེ་འབད་ཞིནམ་ལྟཝ་ད་འབད་བ་ཅིན་ཏེ་དེ་ནང་ལུ་ཁོ་རའི་གི་མཛོད་ཁང་ནང་འགྱོ་ཞིནམ་ལས་དེ་ལས་ཏེ་བླ་གཡུ་ཟེར་སྟག་རོང་གི་བླ་གཡུ་ཟེར་ཏེ་འགྲན་ཟླ་མེད་པའི་གི་ནོར་བུ་ཨིན་མས། ནཱ་ཏེ་ནི་ཨིན་མས། ཨ་ནི་སྟོན་སྦེ་འབད་ཞིནམ་བདུད་ཀྱི་རྒྱལཔོ་འདི་གི་སྐུ་མདུན་བསྐྱལ། ཕྱག་རྟེན་འདི་ཨ་ནི་བསྐྱལ་སྦེ་འབད་ཞིནམ་ཕྱག་བྱང་རྒྱལ་པོ་དེ་གིས་ཟེར་ཏེ་ཕྱག་འཚལ་ཅིག་འཚལ་ཡི་ཟེར་ན་བཤགས་པ་ཕུལ་ཡི་ཟེར་ཨིན་པས། དེ་སྦེ་ཐུགས་དགོངས་ཁྲེལ་མ་ཆེ་ཟེར། ད་ཨ་ནི་སྦེ་འབདཝ་ད་ལུ་ད་བཞེས་སྒོ་ཏེ་སྲིའུ་ཚུ་མི་ཤ་དང་མི་གི་ཁྲག་ཚ་ཏོམ་མེད་ཟེར་ཅི་རུང་ར་ སྤྱིར་བཏང་གི་ཤ་ལེ་ཤ་ཡོད། ཨ་ནི་སྦེ་འབད་ཞིནམ་ཏེ་ཤ་ཡོད་ཚད་ཅིག་བཞེས་སྒོ་ཡོད་ཚད་ཅིག་ནཱ་སྟོན་བསྐྱལཝ་ད་ལུ་མི་30་དེ་ཅིག་འགྲངས་མི་གི་བཞེས་སྒོ་འདི་བདུད་ལུ་བརྩིས་ཏེ་གིས་ཁམ་ཏོག་ཅིག་རུང་ར་ལྷག་འགྱོ་ར་མེད་པར་ལུ་ཟ་ས་ལོ་ཟེར་ཨིན་པས་ལགས། ད་ཁམ་ཏོག་ཅིག་པོ་ཟ་བཞག་ནི་འདི་གིས་དོ་རུང་འབག་ཤོག་ང་ཕོཝ་མ་འགྲངས་ཟེར་སླབ་ད་ལུ་ཏེ་མིན་འདུག་ཟེར་སླབ་མས། ད་ཏེ་མེད་ལགས། ད་རྫོགས་ཅི་ཟེར་ཞུཝ་ད་ལུ་ད་དེ་སྦེ་འབད་བ་ཅིན་ང་ལུ་མེད་ས་ཅིག་རུང་ར་རྟ་འདི་ལུ་བྱིན་ཤིག་ཟེར། རྟ་འདི་ལྟོཝ་སྦེ་བཞག་པ་མི་བཏུབ་ཟེར། དེ་འབདཝ་ད་ལུ་རྟ་འདི་ལུ་རྟ་འདི་གིས་ཏེ་རྟ་འདི་མི་གི་ཤ་དང་མི་གི་ཁྲག་མ་གཏོགས་ཅིག་ལུ་མ་པ་ལས་ར་མ་ཟ་མི་གི་རྟ་ཅིག་ཨིན་ཟེར་ཨིན་པས་ལགས། ཏེ་བདུད་ཀྱི་རྟ་འདི། ཏེ་ཨ་ཁུ་ཁྲོ་ཐུང་གི་རྟ་ལུ་ཡང་ཏེ་ཁོ་རའི་ཁ་ཐུག་ལས་སྦེ་འདི་བདེན་པའི་ཟངས་དཀརཔོ་ཅིག་གི་ནང་ལུ་དེ་ལས་ཏེ་ལྟོ་དང་ཏེ་ཨོམ་དང་ཨ་ནི་ཚུ་སླ་བསྲེ་རྐྱབ་རྐྱབ་ཅིག་རྟ་འདི་གི་གདོང་ཁར་བཀལཝ་ད་འབད་བ་ཅིན་རྟ་འདི་གནམ་མེད་ས་མེད་ཙིགཔ་ཟ་ཡོད་ཤུལ། དེ་ལས་ཏེ་ཡ་ཏེ་ང་ཟ་ནི་གི་བཞེས་སྒོ་ཁྱོད་ཀྱིས་སྟོན་ནི་མེན། ཏེ་ད་རིས་ཀྱི་སྐྱེ་བོ་འདི་ཁྱོད་ར་འོང་ཟེར་ཞིནམ་ཏེ་རྟ་འདི་གིས་དེ་ལས་ཏེ་ཁྲོ་ཐུང་གི་སྐྱེ་བ་ལས་ཤེས་ཡོད་ཤུལ་ཏེ་རྟ་འདི་གིས་ཁྲོ་ཐུང་གི་སྐྱེ་བ་ལས་ཤེས་ཡོད་ཤུལ་ས་ཁ་ལུ་ཚར་གཅིག་བརྡབ་ཞིནམ་བཏངམ་ད་འབད་བ་ཅིན་ཁྲོ་ཐུང་དྲན་མེད་ར་བརྒྱལ་སོ་ལོ་ཟེར་ཨིན་པས་ལགས། ཏེ་ཡུདཔ་ཅིག་ཁ་ལུ་དྲནམ་ཅིག་ཚོར་ནི་བལྟཝ་ད་འབད་བ་ཅིན་རྟ་འདི་གིས་ཁོ་སོ་མ་བཏབ་པར་སྦེ་ཁྱི་མོ་སྦེ་བཏང་དེས་ཟེར་ཨིན་མས། རྟ་འདི་གིས་ཁོ་ཁྱི་མོ་སྦེ་བཏང་ཡུདཔ་ཅིག་ཧ་ལམ་ཕྱེད་ད་ཁར་ལྷོད་སོ་ལོ་ཟེར་ཨིན་མས་ལགས། རྐངམ་ལས་མར་སྦེ། ད་དེ་ལས་ཁྲོ་ཐུང་དེ་ནང་འདྲོག་གི་གནམ་མེད་ས་མེད་གྱེན་ལོག་ཤོར། ཁོ་རའི་གི་ལྷ་ལུ་གསོལཝ་བཏབ། ག་དེ་སྦེ་འབད་ས་ཅི་རུང་ར་ག་ནི་འབད་མ་ཚུགས་པར་སྡོད་པའི་བར་ན་ཁོ་ལུ་འདི་རྟ་འདི་གིས་ཁྲོ་ཐུང་དེ་ལས་ཏེ་ཁྱི་མོ་སྦེ་ཕོཝ་ནང་ལས་མར་ལུ་བཏང་ད་ལོ་ཟེར་ཨིན་པས་ལགས། ད་དེ་ལས་ཏེ་དེ་ནང་མི་ག་ཡང་མེད། དེ་ལས་ཏེ་ཁྲོ་ཐུང་ཟ་འབད་ཞིནམ་དེ་ལས་ཏེ་བདུད་དང་དེ་ལས་ཏེ་རྟ་གཉིས་ཆ་ར་ནཱ་ལས་ཕར་སྦེ་ཐོན་ཏེ་མར་སྒོ་ར་སྒོ་ཁ་ལུ་ལྷོདཔ་ད་ལུ་དེ་ལས་རྟ་འདི་གིས་ཨ་ཝ་ཅིག་བཏང་བཏངམ་ཨིན་ཟེར་མས་ལགས། རྟ་འདི་གིས་ཨ་ཝ་བཏངམ་དང་གཅིག་ཁར་སྦེ་ཁྲོ་ཐུང་གིས་དེ་ནང་ལུ་དེ་ལས་ཏེ་བཏོན་བཏང་ད་ལོ་ཟེར་མས། རྟ་གི་ཨ་ཝ་ནང་ལུ། ཏེ་རྟ་གི་ཨ་ཝ་ནང་ལུ་ཏེ་སྡོདཔ་ད་ལུ་ཁྲོ་ཐུང་དེ་ནང་ལུ་ཏེ་དྲན་མེད་བརྒྱལ་ཏེ་གིས་སྦེ་དེ་ལས་ག་ཨིན་གུ་ཨིན་ར་མ་ཤེས་པར་ཏེ་ལུས་སོ་ལོ་ཟེར་མས། རྟ་གི་ཨ་ཝ་དང་གཅིག་ཁར་སྦེ་རྟ་འདི་གིས་དེ་ནང་ལུ་བཏོན་ཡར་སྦེ། ད་དེ་ནང་ལུ་རྟ་གི་ཨ་ཝ་གི་སྦུག་ལུ་ཏེ་རྟ་གི་ལུས་ཁུ་ཅོག་སྟེ་ཅོག་ད་ཨ་ནི་བཞག་ནུག་ཟེར་མས། དེ་གི་སྐབས་ལུ་དེ་ལས་ཡར་ལས་མར་མི་གཞན་མི་ཚུ་གིས་ཡིབ་བལྟ་སྡོདཔ་ད་ལུ་བདུད་དང་དེ་ལས་ཁོང་རྟ་གཉིས་ཆ་ར་ཏེ་ལུ་མི་གི་ཕུ་ནང་ལུ་ནམ་མཁའ་ལས་གློག་འཁྱུག་སྟེ་འཁྱུག་སྟེ་གིས་སྦེ་མར་ཡུར་ཡུར་དང་འདྲོག་སི་སི་སྦེ་ལོག་སྟེ་གིས་སྦེ་ཏེ་ལུ་མི་གི་ཕུ་ནང་ལས་ཐལ་སོ་ཡི་ཟེར་ཨིན་མས་ལགས། ཡར་སོ་ཡི་ཟེར། དེ་ལས་དེ་གི་སྐབས་ལུ་དེ་ལས་ཏེ་དེ་ནང་གི་ལཱ་འབད་མི་དང་དམག་མི་ཨིན་རུང་ག་ཅི་ཨིན་རུང་དེ་ལས་ལོག་འོང་སྟེ་ཨ་ཙ་ཡི་ད་ཨ་ཙ་ཡི་ཟེར་འཇིགས་སྐྲག་གི་ཐོག་ལུ་སྦེ་ད་ག་དེ་སྦེ་འབདཝ་དྲག་ག་སྨོ་ཟེར། ད་སྐྱེ་ས་སྐྱེ་དོ་ཟེར། ད་ང་བཅས་ཀྱི་དཔོན་ཁྲོ་ཐུང་འདི་ཏེ་བདུད་ཀྱིས་དེ་ལས་ཏེ་ད་བསད་དེ་གིས་སྦེ་ཟ་ད་ལོ། ག་ར་དེ་ལས་ཏེ་གནམ་མེད་ས་མེད་ཚ་གྱང་སྡུག་བསྔལ་ཚ་ཅིག་ལངས། ད་ཨ་ནི་སྦེ་སྡོདཔ་ད་ལུ་དེ་ལས་ཏེ་དེ་ནང་ལྷག་འཕྲོ་ལུས་མི་འདི་ཚུ་གིས་དེ་ལས་ཏེ་ཕྱག་དང་ཆ་རྐྱབ་མི་འདི་དེ་ནང་ལུ་ཏེ་ཡར་དེད་མར་དེད་ཧ་ལམ་ཅིག་བཟོ་ལྟ་བུ་ཨིནམ་འོང་ནི་མས། ད་ཨ་ནི་ནང་ལུ་ཕྱག་དང་རྐྱབ་སྟེ་གིས་སྦེ་བལྟཝ་ད་འབད་བ་ཅིན་པ་རྟ་གི་ཨ་ཝ་འདི་ར་དེ་ལས་ཏེ་དེ་མི་གི་བོང་ཤུ་ཟེར་བདུད་ཀྱི་རྟ་འདི་གི་བོང་ཤུ་ལོག་ཅི་སླབ་མི་དགོ་པས། རྟ་གི་ཨ་ཝ་འདི་ར་བལྟ་ཤིག་ཟེར་བལྟཝ་ད་འབད་བ་ཅིན་ཏེ་རྟ་གི་ཨ་ཝ་འདི་གིས་ར་མི་གི་ཁུ་ཆ་དགུ་དེ་ཅིག་ཐོན་མས་ཟེར་མས། རྟ་གི་ཨ་ཝ་བཏང་ས་ཅིག་བཏང་ཐེངས་ཅིག་གིས་བདུད་ཀྱི་ཀླུ་བཙན་འདི་གི་རྟ་འདི་གིས། ད་ཨ་ནི་སྦེ་དེ་ལས་ཏེ་ཨ་ཝ་འདི་དེ་ལས་ཏེ་རེ་རེ་བཞིན་དུ་གིས་སྦེ་ཏེ་རྒྱབ་སྐེ་འབབ་ཆ་སྟེ་གིས་སྦེ་ས་གོ་གཞན་མི་ཅིག་ཁར་བླུག་ད་འབད་བ་ཅིན་རྟ་གི་ཨ་ཝ་གི་སྦུག་ལས་མི་གི་ལྡེམ་བཟུམ་ཅིག་འདུག་ཟེར་ཨིན་པས། ག་ཅི་ཨིན་ན་མནོ་སྟེ་ནཱ་ཐེབས་སྦེ་བལྟཝ་ད་འབད་བ་ཅིན་དཔོན་ཁྲོ་ཐུང་འདི་ཨིན་པས་ཟེར་མས་ལོ། རྟ་གི་ཨ་ཝ་གི་སྦུག་ལུ། ཏེ་དྲན་མེད་ཀྱི་ཁོ་འདི་ཚོར་ར་མ་ཚོར་ཟེར་མས་ལོ། རྟ་གི་ཨ་ཝ་གི་སྦུག་ལུ། ད་དེ་ལས་དེ་ནང་གི་ཏེ་ཞུ་མི་འདི་ཚུ་གིས་དེ་ལས་ཏེ་ཁྲོ་ཐུང་ཕྱི་ཁར་བཏོན། དེ་ལས་ཏེ་ཁོ་རའི་གི་དེ་ཅིག་བར་ན་ཁྲོ་ཐུང་ཁོ་རའི་གི་ཨམ་དེ་ལས་ཏེ་ཁ་ར་ར་ཚོགས་ཟེར་མི་འདི་ཏེ་མཐོང་འདུག་ཟེར་སླབ་མས། ད་ཨ་ནི་སྦེ་འབད་ཞིནམ་དེ་ལས་ཏེ་དེ་འཕྲོ་ལས་ར་ཏེ་ཡར་ཁྲོ་ཐུང་ཡར་ཕོ་བྲང་ནང་གདན་ཞུ་མ་ཚུགས་པར་ཕོ་བྲང་གི་འོག་ཐོག་ལུ་དེ་ལས་ཏེ་འབག་འབད་ཞིནམ་དེ་ནང་ལུ་ཙན་དན་གྱི་ཆུ་ད་ཨ་ནི་འདི་ཚུ་གིས་ལེགས་ཤོམ་སྦེ་ཆུ་ཁྲུས་གསོལ་འདི་ཚུ་ཕུལ། ཚེ་ལུ་བླ་ལུ་འདི་ཚུ་འབདཝ་ད་ལུ་ཡུདཔ་ཅིག་ཁ་ལས་ཁྲོ་ཐུང་འདི་དྲན་པ་འདི་འགྲོས་ཀྱིས་འགྲོས་ཀྱིས་དང་ཏེ་དྲན་པ་ཐོན་ཡི་ཟེར་ཨིན་པས་ལགས། དྲན་པ་འདི་འོངམ་ཅིག་དོ་རུང་ཁྲོ་ཐུང་ཙིགཔ་ཟ་ནི་འགོ་བཙུགས་ད་ཡི་ཟེར་མས། ཨའོ་ཨ་ནི་མ་ཉན་འགོག་བཟའ་ཇོ་རུ་ཟེར་གེ་སར་རྒྱལ་པོའི་གི་བཀོད་མི་འདི་འགོག་བཟའ་ཇོ་རུ་ཟེར་སླབ་མས་པ། ཨ་ནི་འདི་གླིང་ལུ་འོང་མི་ཉིནམ་ལས་འགོ་བཙུགས་ཏེ་གིས་སྦེ་ཧེ་མ་ཡང་ཨ་ནི་བཟུམ་སྟབས་མ་བདེཝ་ལེ་ཤ་བྱུང་ཡི་ཟེར། ད་ཁོ་ཕྱི་ག་ནི་མེད་པར་བྱང་ལུ་བྱང་བདུད་ཀླུ་བཙན་འདི་བཏུལ་བ་ཨིན་ཟེར་ སོང་ཞིནམ་ལས་ཏེ་བདུད་ཀླུ་བཙན་འདི་བཏུལ་ནི་ཕར་བཞག། བདུད་ཀླུ་བཙན་འདི་བཏུལ་མ་ཚུགས་པར་ད་ཁོ་ར་དང་གཅིག་ཁར་ལུ་ནཱ་གླིང་ལུ་འཁྱིད་འོང་པས། ད་འབདན་ང་བཅས་གླིང་ལུ་སྐྱེལ་ས་ཅིག་འདི་སྐྱེལ་ར་སྐྱེལ་ནི་ཨིན་མས་སྨ་རེ། ཅིག་འདི་འབད་ར་འབད་ནི་ཨིན་པས་ཟེར། ད་གླིང་དཀར་སྟོད་འདི་རྩ་བ་ལས་ར་མེདཔ་ཅིག་དེ་ལས་བཟོ་ནི་གི་ད་ཨིན་མས་ཟེར་བཟོ་ནི་ཨིནམ་བཟུམ་ཅིག་འདུག་སྨ་རེ་ཟེར། ཏེ་ཨ་ནི་སྦེ་ལོ་རྒྱུས་འདི་ཚུ་སླབ། གནམ་མེད་ས་མེད་བློ་འགྱོད་དེ་གིས་སྦེ་དེ་ལས་ཏེ་ཐབས་ཤེས་ག་དེ་སྦེ་འབདཝ་དྲག་ག་མ་ཤེས་པར་ཏེ་བློ་འགྱོད་པའི་ངང་ལུ་ཏེ་ཨ་ནི་སྦེ་གནས་ཅི་ཟེར་ཨ་ནི་སྦེ་སྡོད་དགོཔ་ཐོན་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཏེ་གེ་སར་རྒྱལཔོ་འདི་གིས་ཏེ་དོ་རུང་ང་བཅས་བཟུམ་ཅིག་འབད་བ་ཅིན་མི་དེ་ལས་ཏེ་སྤྱང་ཀ་མི་སྤྲང་པོ་དེ་ལས་ཏེ་རྐངམ་ཨ་ཙི་ཙི་སྐྱོན་ཡོད་མི་ཅིག་རྐངམ་ཞཝ་ཅིག་ལུ་སྤྲུལ་ཞིནམ་སྦེ་དེ་ལས་ཏེ་ཕོ་བྲང་ཁོ་རའི་གི་གླིང་གེ་སར་རྒྱལཔོ་ཁོ་རའི་གི་ཕོ་བྲང་ངོ་མ་གསང་སྒྲོག་སྟག་རྩེ་ཟེར་མི་འདི་གི་སྦོ་ལོགས་ཁ་ལས་ཕར་སྦེ་ད་ཨ་ནི་ལས་ཕར་སྦེ་ཏེ་འགྱོཝ་ད་འབད་བ་ཅིན་ད་ཨ་ནི་ནང་ལུ་ཏེ་ཧེ་མ་སེང་ལྕམ་གྱི་དེ་ལས་ཏེ་སྤུན་ཆ་ཨིན་མས་སྨོ། བུམོ་ར་ཨིན་མས། ཏེ་ནེ་ཆུང་སྒྲོན་ནེ་ཟེར་མི་ཅིག་ཡོདཔ་སྨོ། ཧོར་ལུ་ཨ་ནི་སེང་ལྕམ་གྱི་ཚབ་མ་སྦེ་བཏང་མི་འདི། ཨ་ནི་འདི་དང་དེ་ལས་ཏེ་སེང་ལྕམ་གྱི་ཏེ་ཧེ་མ་ལས་ཕྱག་ཞུ་སྡོད་མི་གི་དེ་ལས་ཏེ་ཨ་ཆུང་སྐྱིད་ཟེར་གཉིས་ཡོད་ཟེར་མས། ཨ་ནི་གཉིས་དེ་ལས་ཏེ་ཆུ་གི་ཟོམ་ཅིག་འབག་སྦེ་དེ་ལས་ཏེ་ཆུ་ཨ་ནི་རེ་རེ་གིས་ཆུ་ཟོམ་གང་གང་འབག་སྦེ་ད་ཨ་ནི་འོངམ་ད་ལུ་ཏེ་ལམ་ཁ་ལུ་ཀྲིག་ཀྲི་ཁ་ཐུག་རྐྱབ་ཅི་ཟེར་མས། ཨ་ནི་འབདཝ་ད་ལུ་ཏེ་གནམ་མེད་ས་མེད་རྟེན་འབྲེལ་བཟང་ཡི་ཟེར། ཁོ་ར་གེ་སར་རྒྱལ་པོའི་ནང་ན་ལས་ཐུགས་མཉེས་ཅི་ཟེར་མས། ཏེ་ཁོ་ཨ་ནི་ཕོ་བྲང་སེང་འབྲུག་སྟག་རྩེ་ནང་ལུ་ཏེ་འགོ་དང་པ་བྱོནམ་ད་ལུ་དེ་ལས་ཏེ་ཆུ་གི་ཟོམ་ནང་ལུ་ཆུ་ལྟེམ་ལྟེ་སྦེ་འབག་འོངམ་ད་ཁ་ཐུག་རྐྱབ་སྟེ་གིས་སྦེ་ཏེ་འབག་འོང་མི་འདི་ཨམ་སྲུ་གཉིས་སྦེ་སྦེ་ད་ཨ་ནི་སྦེ་འབད་ནི་འདི་གིས་རྟེན་འབྲེལ་བཟང་ཡི་ཟེར་མནོ་སྦེ་དེ་ལས་ཏེ་ནཱ་སྐོར་ལས་ཨ་ནི་སྦེ་ཐུགས་བཞེད་གནང་སྦེ་དེ་ལས་གེ་སར་རྒྱལཔོ་འདི་གིས་ཏེ་ཁོང་གཉིས་ལུ་དྲི་དྲིཝ་མས་ཟེར་མས། ཝེ་ཁྱོད་བུམོ་གཉིས་ག་ཟེར་མི་འདི་སྨོ། ག་ཏེ་འགྱོ་ནི་སྨོ་ཟེར། ཏེ་ཁྱོད་བུམོ་གཉིས་ཀྱི་བཟོ་ལྟ་འདི་ག་ནི་བ་ང་སྦེ་མས་པ་ཡ་ཟེར། མགུ་ཏོ་ཁ་གི་སྐྱ་ཡང་ག་དེ་སྦེ་སྨོ་ཟེར། སྐྱ་གཡས་ཀྱི་ཁ་ཐུག་ལས་ག་ར་བཏོག། སྐྱ་གཞུ་ཡར་ཐུང་ཀུ་སྦེ། གཡོན་གྱི་ཁ་ཐུག་ལས་མར་སྐྱ་རལཔ་སྦེ། ཨ་ནི་སྦེ་ཏེ་ག་ཏེ་སྲོལ་རྒྱལ་ཁབ་ག་ཏེ་གི་ལུགས་སྲོལ་ག་ཏེ་གི་མ་འདྲ་བའི་སྲོལ་ཅིག་ཁྱེད་གཉིས་ཀྱིས་བཟོ་འདུག་པ་ཡ། ཁྱེད་བུམོ་གཉིས་འདི་ག་ཟེར་མི་འདི་སྨོ་ཟེར། ད་ཨ་ནི་སྦེ་དྲིཝ་ད་ལུ་ཏེ་ཁོང་གཉིས་ཆ་ལན་སླབ་ཡི་ཟེར་མས། ཝེ་སྤྱང་ཀ་ཟེར། མི་ཞཝ་འདི་ཟེར། དགོད་བྲ་མི་བྲ་བས་ཟེར། ཁྱོད་ཀྱི་ཁྱོད་ལྷམ་རྐྱབ་མི་གི་མི་འདི་ཁྱོད་ཀྱི་མནོ་ས་འདི་ར་ང་ད་རིས་ག་ཏེ་ལས་བཞེས་སྒོ་ཅིག་ཐོབ་ག། ད་རིས་ག་ཏེ་ལས་བཟའ་ནི་ཅིག་ཐོབ་ག་ཟེར། ཨ་ནི་མནོ་བསམ་བཏང་སྟེ་གིས་སྦེ་སྡོད་ནི་མེན་མས། རོགས་ཀྱི་སྐོར་ལས་ཅིག་མནོ་བསམ་ཡང་བཏང་ནི་འདུག་ག་ཡ་ཟེར། ང་བཅས་གཉིས་ཀྱི་སྐོར་ལས་དང་ང་བཅས་ཀྱི་ཆ་ལུགས་ང་བཅས་ཀྱི་བཟོ་ལྟ་གི་སྐོར་ལས་ཁྱོད་མནོ་བསམ་བཏང་དགོ་ར་མེད་པ་ཡ། ཏེ་ང་བཅས་ཀྱི་སྐོར་ལས་ཁྱོད་ར་མནོ་བསམ་བཏང་ནི་ཡོད་པ་ཅིན་ག་ཅི་བཞེས་སྒོ་ག་ཅི་ཐོབ་ག། ག་ཏེ་ལས་ག་ཅི་བཟའ་ནི་ཅིག་ཐོབ་ག་ཟེར། ཨ་ནི་གི་མནོ་བསམ་བཏང་སྦེ་དྲི་རུང་བཞེས་སྒོ་ག་ཅི་ཅིག་ཞུ་ན་ཟེར། ག་ཅི་ཅིག་གནང་ཟེར། ཨ་ནི་སྦེ་སླབ་ནི་མ་གཏོགས་ཅིག་ལུ་ང་བཅས་ཀྱི་སྐོར་ལས་ཁྱོད་མནོ་བསམ་ར་མནོ་བསམ་བཏང་ང་བཅས་ཀྱི་སྐོར་ལས་ཁྱོད་དྲི་དགོཔ་ར་མེད་པ་ཡ་ཟེར། ཨིན་རུང་ར་ཏེ་ད་དྲི་ལུ་ལན་མེད་ལྐུགས་པ་དང་འདྲ་ཟེར་སླབ་ཨིན་ཟེར། དེ་ལས་ཏེ་ཨ་ནི་བཟུམ་གྱི་ལོ་རྒྱུས་དཔེ་ཡོད། དེ་འབད་ནི་འདི་གིས་ཏེ་ཁྱོད་ཀྱིས་ལན་ཅིག་དགོ་ར་དགོ་ཏེ་ད་སང་ག་ཅི་འབད་ནི། དེ་ལས་ཏེ་ཕྲང་སླབ་གེ་ནོ་ཟེར། ཏེ་ཁོང་ར་ཆ་ཁྱབ་ཨ་ནི་ཅིག་ཁར་སྡོད་སྦེ་ཏེ་ཤ་ཐོག་ཕར་བཏང་ཚུར་བཏང་སྡོད་དེ་མས། ཏེ་ཁོང་གཉིས་ཆ་ཏེ་གིས་གེ་སར་རྒྱལཔོ་ཨིནམ་མི་ཤེས་པས། ད་ཨ་ནི་སྦེ་ཏེ་ལོ་རྒྱུས་ཕར་སླབ་ཚུར་སླབ་འབདཝ་ད་ལུ་ཏེ་ཡུདཔ་ཅིག་ཁ་ལས་དེ་ལས་ཏེ་མོ་གིས་ཏེ་ཕྲང་སླབ་ཨིན་ཟེར་མས། ནེ་ཆུང་སྒྲོན་ནེ་འདི་གིས། ད་ང་སེང་ལྕམ་གྱི་ཆུང་རོགས་བུམོ་རོགས་ནེ་ཆུང་ཟེར་མི་འདི་ང་ཨིན་ཟེར། ཏེ་ངེའི་ཆ་རོགས་མོ་སེང་ལྕམ་གྱི་ནང་གཡོག་ནང་ན་གི་ཏེ་ཕྱག་ཞུ་མི་གི་དེ་ལས་ཨ་ཆུང་སྐྱིད་ཟེར་མི་འདི་མོ་ཨིན་ཟེར། ཏེ་ང་བཅས་གཉིས་མགུ་ཏོ་སྐྱ་གཡས་པའི་གི་ཁ་ཐུག་ལས་རྩ་བ་ལས་ར་བཞུ་སྟེ་གིས་སྦེ་ཨ་ནི་སྦེ་སྡོད་དགོ་མི་འདི་ཏེ་ང་བཅས་རའི་གི་གོངམ་དཔོནམ་ཨ་ཞེ། དེ་ལས་ཏེ་སེང་ལྕམ་འདི་ཧོར་གྱི་ཆོསཔ་ཨ་སུ་ཨིན་ཟེར། ཨ་ནི་འབད་ནི་འདི་གིས་ཨ་ནི་གི་མྱ་ངན་གྱི་དོན་དག་ལུ་ཏེ་ང་བཅས་གཉིས་སྐྱ་ཨ་ནི་སྦེ་བཞུ་སྡོདཔ་ཨིན་ཟེར། གཡོན་གྱི་ཁ་ཐུག་ལས་མར་རལཔ་སྦེ་ཏེ་འཇའ་ཆི་ཆི་སྦེ་བཟོ་བཟོ་བཞག་མི་འདི་གླིང་གེ་སར་རྒྱལཔོ་འདི་ལོག་སྟེ་བྱང་ལས་གླིང་ལུ་བྱོན་ར་བྱོན་ཟེར། ཨ་ནི་གི་རྟེན་འབྲེལ་འགྲིག་ནི་གི་དོན་དག་ལུ་ཨ་ནི་གི་རེ་བ་གིས་སྦེ་འབད་ཞིནམ་དེ་ལས་ཏེ་གཡོན་གྱི་སྐྱ་འདི་མ་བཏོག་པར་བཞགཔ་ཨིན་ཟེར་ཞིནམ་ཁོང་གཉིས་སེམས་འཁྲུལ། དེ་ལས་ཏེ་སྐྱོ་བའི་མིག་ཆུ་ཐོན་ཏེ་གིས་སྦེ་ད་ཨ་ནི་སྦེ་ངུ་སྡོདཔ་ཨིན་པས་ཟེར་ཨིན་མས་ལགས། ད་དེ་གི་སྐབས་ལུ་དེ་ལས་ཏེ་ད་དེ་སྦེ་འབད་མི་དགོ་ཟེར་སླབ་སྦེ་དེ་ལས་ཏེ་ཁོ་གིས་གེ་སར་ཨིནམ་སྦེ་མ་གསུངས་མས། དེ་ལས་ཏེ་ཁོང་ར་གསུམ་དེ་ལས་ཨ་ནི་སྦེ་དེ་ལས་ཁ་གྱེས་ཏེ་གིས་སྦེ་ཏེ་ཁ་བྱལ་རང་སོ་སོ་གི་ས་གོ་ནང་ལུ་ཕར་སོང་ཡི་ཟེར་ཨིན་མས་ལགས། ད་དེ་གི་སྐབས་ལུ་དཔོན་གེ་སར་རྒྱལཔོ་འདི་གིས་དེ་ལས་ཏེ་ནཱ་ལས་ཕར་སྦེ་འབད་ཞིནམ་ཏེ་ཨ་ཁུ་སྤྱི་དཔོན་གྱི་སྡོད་སའི་གི་ས་གོ་འདི་ནང་ལུ་སོང་། ཏེ་ཁོང་ཡང་ཏེ་ རྫོང་ཁག་སོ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 ་སྦེ་ཐག་རིང་ས་འབད་ནི་འདི་གིས་གཅིག་གིས་གཅིག་ལུ་ཏེ་དེ་ནང་འཛོམས་དགོཔ་དང་མ་གཏོགས་ཅིག་ལུ་མི་ཤེས་དོ་མས། ཏེ་རྒྱལ་ས་ལུ་ཏེ་ཕོ་བྲང་ནང་ལུ་ཏེ་གེ་སར་རྒྱལཔོ་བཞུགས་སྨོ། དེ་ལས་དེ་མེན་པ་ཅིན་ཏེ་དངུལ་ཆུ་ཁྲོ་རྫོང་ཟེར་མི་འདི་ནང་ལུ་རྒྱ་ཚ་ཞལ་དཀར་འདུག། ཏེ་དེ་མེན་པ་ཅིན་རང་རང་སོ་སོ་གི་ཏེ་རྫོང་ཁག་དང་ས་གོ་ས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 ོ་འབད་དེ་འདི་གིས་དོན་དག་ཡོདཔ་དང་མ་གཏོགས་ཅིག་ལུ་ཏེ་གཅིག་གིས་གཅིག་དེ་སྦེ་ཕྱེ་མི་ཚུགས་དོ་མས། ཏེ་ད་རེས་ནངས་པ་བཟུམ་སྦེ་དེ་ལས་ཏེ་བརྒྱུད་འཕྲིན་འདི་ཚུ་ག་ནི་ཡང་མིན་འདུག་ལགས། ད་ཨ་ནི་འབད་ནི་འདི་གིས་སྤྱི་དཔོན་འདི་གནམ་མེད་ས་མེད་ཐག་རིང་ས་མས། དེ་གི་ནང་དོ་གཉིས་ལས་ཏེ་ཧོར་གྱིས་ཧེ་མ་ལས་བཅོམ་ས་ཧོར་ལས་ཏེ་དམག་ཕམ་པའི་སྒང་ལས་ཁོང་ར་ཏེ་ཁྲོ་ཐུང་གི་ནང་ན་གི་ཕྱེཝ་གིས་སྦེ་ཁ་གཏོགས། ཨ་ནི་འབད་ནི་འདི་གིས་ཏེ་གཅིག་གིས་གཅིག་ལུ་དེ་སྦེ་འཛོམས་ནི་མིན་འདུག་མས། དེ་སྒང་ལས་གླིང་ལུ་ཏེ་རྒྱལ་ཁབ་ཟེར་བ་མེད་པར་ད་ཨ་ནི་བཟུམ་ས་སུ་ཅིག་སྦེ་རྒྱལ་པོའི་མིང་སྦེ་ང་ལས་ཏེ་ཨ་ནི་སྦེ་འགྱོ་སྡོད་དོ་མས། ད་དེ་འབད་ནི་འདི་གིས་ཏེ་སྤྱི་དཔོན་གྱི་ས་གོ་ནང་ལུ་ཏེ་ད་ཨ་ནཱ་ལུ་དེ་ལས་ཏེ་ད་སྤྱི་དཔོན་འབད་ས་བྱོན་མི་ཤོང་སྟེ་སྐུ་ངོ་མ་སྦེ་དེ་ལས་ཏེ་མཇལ་ཁ་གནང་ཡི་ཟེར་ཨིན་པས་ལགས། ཨ་ཁུ་སྤྱི་དཔོན་ལུ་དཔོན་གེ་སར་རྒྱལཔོ་འདི་གིས་ད་ཨ་ནི་ནང་ལུ་གསོལ་ཇ་ཅིག་བཞེས་པའི་གི་ཡུན་ཚད་ཅིག་བཞུགས། གསོལ་ཇ་ཅིག་བཞེས་པའི་སྦེ་དེ་ལས་ཏེ་ཨ་ཁུ་སྤྱི་དཔོན་ལུ་མཇལ་ཁ་གནང་ལོ་རྒྱུས་འདི་ཚུ་གསུངས་པའི་ཤུལ་ད་དེ་ལས་ཏེ་བྱོན་རནམ་ད་ལུ་ཧེ་མ་སྲས་དགྲ་ལྷ་རྩེ་རྒྱལ་ལུ་གསུངས་དོ་བཟུམ་སྦེ་ང་གླིང་ལུ་ངོ་མ་སྦེ་མ་ལྷོད། སེང་ཕྲུག་སྟག་སེང་ལུ་ཕོ་བྲང་སྐུ་ནང་ལུ་སྐུ་དངོས་སྦེ་མ་ཐོན་ཚུན་ཚོད་ནང་འཁོད་ལུ་གཏམ་དང་ལོ་རྒྱུས་འདི་ཚུ་ག་གི་གདོང་ཁར་ཡང་མ་སླབ་སྨ་རེ་ཟེར། ད་ཨ་ནི་སྦེ་བཀའ་གནང་བཞག་སྦེ་འབད་ཤུལ་དོ་རུང་གླིང་གེ་སར་རྒྱལཔོ་འདི་གིས་ཏེ་སྤྲུལ་པ་ཅིག་སྟོན་སྦེ་འབད་ཤུལ་དོ་རུང་དེ་ལས་ཏེ་ཨ་ཁུ་ཁྲོ་ཐུང་གིས་དེ་ལས་ཏེ་རྒྱལ་སྒོ་སྒོའི་རྩ་ལུ་དེ་ལས་ཨ་ནི་ནང་ལུ་དེ་ལས་ཏེ་བྱོན་སྦེ་ཏེ་མི་ཅིག་ལུ་བཟུམ་ཅིག་སྦེ་གཟིགས་སྦེ་ཏེ་དེ་ནང་ལས་ཕར་ཏེ་ཁྲོ་ཐུང་གི་འབད་བཞག་འདི་ཚུ་ག་དེ་སྦེ་ཨིན་ན་བལྟ་ནི་གི་དོན་དག་ལུ་ད་ཨ་ནི་སྦེ་ཕོ་ཚོད་བལྟ་སྦེ་གཟིགས་སྦེ་བཞུགསཔ་ད་ལུ་ཏེ་ཁྲོ་ཐུང་གིས་མ་འདྲཝ་མ་འདྲཝ་སྦེ་འབད་འོང་ཟེར་མས། ཏེ་ཚར་གཅིག་འབདཝ་ད་འབད་བ་ཅིན་ཏེ་ཁོ་རའི་གི་སྒོ་ཁྱི་རོ་ཁྱི་འདུག་ཟེར་མས། ཏེ་ཤ་ཁྱི་བཟུམ་ཅིག་ཨ་ནི་ཏེ་འདྲོག་སི་ཅིག་ཅིག་འདུག་མས། ཏེ་ཨ་ནི་ཐབས་བལྟ་སྦེ་ཁྱི་དེ་ཏེ་རོ་ཁྱི་གི་གཟུགས་ཁ་ལུ་མར་ཡང་དེ་ལས་ཏེ་གོ་ཁྲབ་གོ་མཚོན་འདི་ཚུ་རེ་རེ་བཞིན་དུ་བཏགས། དེ་ལས་ཏེ་རྟ་གསུམ་དེ་ལས་ཁྱི་དེ་ལས་ཏེ་ཕྱག་ཞུ་མི་གི་ཨ་ལུ་ཆུང་ཀུ་མེན་ལོ་མི་སྦོམ་མི་ཁྱད་པར་ད་ཨ་ནི་བཟུམ་ཏེ་བུ་ཚུ་གསུམ་རེ་འཁྱིད་སྦེ་འབད་ཞིནམ་དེ་ལས་ཏེ་ཁྲོ་ཐུང་ཁོ་རའི་མགུ་ཏོ་ཁ་ལུ་ཐོ་ཅོ་གསུམ་འབད་མི་ཅིག་བཙུགས་སྦེ་ད་རིམ་པ་བཞིན་དུ་ཨ་ནི་སྦེ་ཏེ་བཤལ་ཏེ་གི་སྦེ་ཏེ་ཁམས་སངས་སྦེ་ཏེ་གཟིགས་སྒོ་ནང་ལུ་ད་ཨ་ནི་སྦེ་བྱོནམ་ད་ལུ་ཏེ་ལམ་ཁ་ལུ་དེ་ལས་སྤྲང་པོ་རྐངམ་ཞཝ་དེ་ལས་ཏེ་ལག་པ་ལུ་ཧ་ནི་གི་ཧོད་འབག་སྦེ་འབད་མི་ཅིག་ཏེ་མཐོང་ཞིནམ་སྦེ་ཏེ་ཨ་ནི་གིས་ཏེ་ཁྲོ་ཐུང་དང་ཁ་ཐུག་རྐྱབ་སྟེ་གི་སྦེ་འབད་ཞིནམ་འབདཝ་ད་ལུ་ཏེ་ཨ་ནི་ཧ་མི་འདི་གིས་ཏེ་དེ་སྦེ་སྐད་རྐྱབ་སྟེ་གི་སྦེ་དེ་ལས་ཏེ་དཔོན་ཁྲོ་ཐུང་ལུ་ཏེ་དེ་སྦེ་འབོ་ཅི་ཟེར་ཨིན་པས་ལགས། ལགས་སོ་ལགས་སོ་ཟེར། དཔོན་ཟེར། རྒྱལ་པོ་རིན་པོ་ཆེ་ནཱ་གསན་ད་ཟེར། ད་ནཱ་གསན་ད་ཟེར་སླབ་མས། ཏེ་ཁོ་གིས་གླུ་བཏང་བཏངམ་མས། ཁྲོམ་གྱི་སྦུག་ལས་ཏེ། ད་དེ་བཟུམ་གྱི་ལུགས་སྲོལ་གོ་ལ་གྱོན་ཐངས་རྒྱ་ལུ་ཡང་མ་མཐོང་བོད་ལུ་ཡང་མ་མཐོང་ག་ཏེ་ལུ་ཡང་མ་མཐོང་མི་གི་ལྟདམོ་ཅིག་མཐོང་ཅི་ཟེར་མས། ད་རེས་ངེ་གི་མིག་ཏོ་ཁ་ལུ་ཟེར། ཨ་ལུ་རི་ལུ་ལུ་ལྕང་ལོ་ཟེར་རལ་པ་གསུམ་སྦེ་ཨ་ནི་སྦེ་ཨིན་དོ་མས། ཨ་ནི་སྦེ་རྟ་རེ་རེ་ལུ་རྟ་རེ་ལུ་ཐིའུ་རེ་མ་གཏོགས་ཅིག་ལུ་རྟ་ལུ་ཐིའུ་ཡང་གསུམ་བཏགས་འདུག་ཟེར་མས། ཨ་ཁུ་ཁྲོ་ཐུང་གིས་ག་དེ་སྦེ་བཏགས་པས་ན་མ་ཤེས། དེ་ལས་ཏེ་རོ་ཁྱི་ལུ་དེ་ལས་ཏེ་རོ་ཁྱི་གི་གཟུགས་ཁ་ལུ་དེ་ལས་འཁོར་གསུམ་དང་ཏེ་གོ་ཁྲབ་འདི་ཚུ་ཨ་ནི་སྦེ་བཏགས་སྦེ། དེ་ལས་དཔོན་གྱི་དབུ་ལུ་དེ་ལས་ཏེ་ཐོ་ཅོ་གསུམ་བྱིན། ཨ་ནི་བཟུམ་གྱི་ཏེ་ཆ་ལུགས་མ་འདྲ་བའི་གི་དཔོན་ཨ་ནི་བཟུམ་འདི་མཇལཝ་ད་ལུ་ད་རེས་ངེ་གི་སེམས་ཁ་ལས་ར་དགའ་བ་ཅིག་འོང་ཡི་ཟེར་སླབ་མས། ད་རེས་ངེ་གི་ཁ་སྐོམ་ལུས་སྐོམ་འདི་དཀའ་ཚེགས་ག་ནི་མེད་པར་ད་རེས་ཉིནམ་གཅིག་ཐོབ་ནི་མས། དཔོན་གྱིས་གནང་ནི་མས་ཟེར། ང་སེམས་ཀྱི་གཏིང་ལས་ར་དེ་ལས་ཏེ་དཔོན་ཁྱོད་ལས་ངེ་གི་ཁ་དགའ་ལུས་དགའ་ཅིག་ཞུ་ནི་གི་རེ་བ་ཅིག་བསྐྱེད་དོ་ལགས་ཟེར། ང་མི་ཉམ་ཆུང་སོགས་ཏེ་བསོད་ནམས་མེད་མི་གི་ང་བཟུམ་ལུ་དཔོན་ཁྱོད་ཀྱིས་ཐུགས་རྗེ་ཅིག་གཟིགས་གནང་ཟེར། དཔོན་ཁྱོད་དབུ་འཕང་མཐོ་མཐོ་ར་འདྲ་ཟེར། དཔོན་ཁྱོད་དབུ་འཕང་གནམ་མེད་ས་མེད་གོང་ལས་མཐོ་དྲགས་སོགས་ཏེ་བསོད་ནམས་དཔོན་གནམ་མེད་ས་མེད་བཙན་དྲགས་ཅིག་ཨིནམ་བཟུམ་ཅིག་ངེ་གི་སེམས་ཁ་ལུ་ད་ཨ་ནི་སྦེ་དྲནམ་ཨིན་པས་ཟེར། དཔོན་ཁྱོད་མི་ཚེ་འདི་ནང་ལུ་གནམ་མེད་ས་མེད་སྦོམ་གནམ་མེད་ས་མེད་དགའ་དྲགས་ཅིག་གནམ་མེད་ས་མེད་སྐྱིད་ཏོང་ཏོ་ཅིག་ཨིན་མས་མནོ་ཡི་གི་མནོ་བསམ་ཅིག་ངེ་སེམས་ཁ་ལུ་དེ་ལས་ཏེ་བཏང་དོ་ཟེར། དེ་འབདཝ་ད་ལུ་ནཱ་དེ་སྦེ་མནོ་བསམ་བཏང་བལྟཝ་ད་ལུ་མི་ཚེ་འདི་གནམ་མེད་ས་མེད་མནོ་བསམ་བཏང་། མི་ཚེ་འདི་གི་དགའ་བ་དང་སྐྱིད་པ་སྒྲུབ་སྡོད་ནི་འདི་གིས་མཇུག་ལུ་རང་གི་དོན་དག་འདི་རང་གི་མགུ་ཏོ་ཐོན་ནི་འདི་ལཱ་ཁག་ཅིག་མེན་ག་ཟེར་མནོ་བསམ་ཡང་ཨ་ནི་སྦེ་བཏངམ་ཨིན་པས་ཟེར་སླབ་མས་ལགས། ད་ག་དེ་སྦེ་ཨིན་ཟེར་ག་ཅི་སྨོ་ཟེར་བ་ཅིན་ཏེ་དེ་གི་ལྟག་ལུ་ཁྱོད་ཀྱིས་གནམ་མེད་མ་བལྟ་ཡི་གི་མགུ་ཏོ་ཁ་གི་ཐོ་ཅོ་ད་ཨ་ནི་སྦེ་མས་ཟེར་མས། ཏེ་དེ་ལས་ཏེ་ང་ནཱ་དེ་སྦེ་བལྟཝ་ད་ལུ་དཔོན་ཐོ་ཅོ་ཅན་འདི་གིས་ཁམས་གསུམ་གྱི་སེམས་ཅན་བདེ་བ་ལུ་བཀོདཔ་ཨིན་ཟེར་མནོ་བསམ་བཏངམ་མས་ཟེར་མས། འབངས་ཀྱི་མགུ་ཏོ་ཁ་ལུ་ཐོ་ཅོ་ཅན་འདི་གིས་རྒྱལ་ཁྲིམས་འདི་བཏོག་བཏང་ནི་ཨིནམ་བཟུམ་ཅིག་འདུག་ཟེར། ཆོསཔ་འདི་ཚུ་ཆོས་འབད་མི་ཚུ་གི་མགུ་ཏོ་ཁ་ལུ་ཐོ་ཅོ་ཅན་མི་འདི་ཚུ་གིས་སངས་རྒྱས་ཤཱཀྱ་ཐུབ་པའི་བསྟན་པ་འདི་རྩ་བ་ལས་ར་བཤིག་བཏང་མི་ཟེར་ང་མནོ་བསམ་བཏངམ་མས་ཟེར་སླབ་མས་ལགས། ཨ་ནི་ཐོ་ཅོ་ཅན་སྡོད་མི་འདི་ཚུ་ཐུགས་རྗེ་གནང་དགོཔ་ཅིག་འདུག། དཔོན་གེ་སར་རྒྱལཔོ་གིས་ཨ་ནི་སྦེ་གསུངམ་མས། ནང་ན་ལུ་རྟོགས་པ་ག་ནི་མེད་པའི་གི་མགུ་ཐོ་ཅོ་ཅན་སྡོད་པ་ཅིན་ད་ཨ་ནི་གི་ཆོསཔ་འདི་ཚུ་གི་ཐོ་ཅོ་ཅན་སྡོད་པ་ཅིན་སངས་རྒྱས་ཤཱཀྱ་ཐུབ་པའི་གི་བསྟན་པ་འདི་རྩ་བ་ལས་ར་བཤིག་ནི་གི་བཟུམ་ཅིག་འདུག་ཟེར་ང་ཨ་ནི་སྦེ་མནོ་བསམ་བཏང་དོ་ཟེར་མས། ད་དེ་རང་གིས་རང་ཚོད་རང་གིས་མ་ཟིན་པར་ད་ཨ་ནི་སྦེ་དེ་ལས་ཏེ་འབད་བ་ཅིན་མཐའ་མ་རྒྱལ་སྲིད་ཀྱི་དབུ་གུ་དང་དབུ་སྐོར་འདི་ཚུ་ཁ་བྱེ་རོགས་ཀྱི་ལག་པར་སྟོན་ནི་བཟུམ་ཅིག་འདུག་ཟེར། ཏེ་ག་དེ་སྦེ་ཨིན་རུང་ར་ངེ་གི་སེམས་ཁ་ལུ་ལས་ལེགས་ཤོམ་ཅིག་ཤར་མ་ཚུགས་ཟེར། ད་ག་དེ་སྦེ་ཨིན་རུང་ང་གིས་ཞུ་མི་འདི་ད་དཔོན་ཁྱོད་ཀྱི་ཐུགས་ལུ་ད་ཨ་ནི་སྦེ་བཞག་སྨ་རེ་ཟེར། ཏེ་ད་ཨ་ནི་བཟུམ་ཅིག་ལོ་རྒྱུས་སླབ་ད་ལུ་ཁྲོ་ཐུང་གིས་སླབ་ཡི་ཟེར་སླབ་མས། དེ་གི་ལན་འདི་ཀ་ཡེ་ཟེར། ཝའི་ཟེར། ཁྱོད་མ་གི་སྤྱང་ཀ་ལག་པར་ཕོགཔ་ཤི། བདུད་ལག་པར་ཕོགཔ་ཤི། དེ་ལས་ཏེ་ག་ཅི་ལོ་ཁ་ལས་ཨ་ནི་བཟུམ་སྦེ་སླབ་སྦེ་སྡོད་མི་འདི་ལུ་མས། ཁྲོ་ཐུང་གིས་སླབ་མས། ཁོ་ཡང་གནམ་མེད་ས་མེད་ཁ་མཁས་གཏམ་མཁས་རྒྱལཔོ་ཅིག་འབད་ནི་འདི་གིས་སྤྲང་པོ་ལག་པར་ཧང་མི་གི་ཧོད་བཤལ་སྡོད་མི་ཁྱོད་ལུ་ཏེ་བཟའ་ནི་འཐུང་ནི་ལོས་བྱུང་ཟེར། ང་གིས་བྱུང་ཟེར། མི་ཉམ་ཆུང་ལུ་ཏེ་སྐྱིད་སྡུག་གཟིགས་ནི་ར་སྨོ་ཟེར། ཏེ་ཇ་དང་ཆང་གི་རྩམ་པ་ཕྱེ་འབྲུ་སྣ་ག་ཅི་ར་དགོ་ཟེར་ཅི་རུང་ར་ང་དཔོན་གྱིས་ཁྱོད་ལུ་གནང་ར་གནང་ཟེར། ཁྱོད་ཀྱིས་སླབ་ཚེ་ངེ་གི་ཆ་ལུ་ཨ་ནི་བཟུམ་འདི་ཇ་དང་བུད་ག་ཏེ་ལས་ཕར་མ་མཐོང་ལོ་ཟེར། ཏེ་ང་གིས་ད་རེས་མཐོངམ་ད་ལུ་ཁྱོད་ཡ་མཚན་ཆེ་ལོ་ཟེར། ཁྱོད་དགོད་བྲ་ལོ་ཟེར་སླབ་མས་ཟེར་མས། ཁྱོད་ཡ་མཚན་ཆེ་འོང་ཟེར་སླབ་མས། ཁྱོད་དགོད་བྲ་འོང་ཟེར་སླབ་མས། ཁྱོད་ཀྱི་བློ་ཁ་འདི་ཆུང་ར་ཆུང་མས་པ་ཟེར་སླབ་མས། ཁྱོད་ལྟ་རྒྱ་མཐོང་རྒྱ་ཆུང་ར་ཆུང་མས་པ་ཟེར་མས། ཁྱོད་བློ་ཁ་ཆུང་ལྟ་རྒྱ་མཐོང་རྒྱ་ཆུང་མི་འདི་ཚུ་གིས་བལྟ་བ་ཅིན་དགོད་བྲ་འོང་དེ་སྦེ་ར་ཨིན་ཟེར་མས། དེ་འབདཝ་ད་ལུ་ང་ར་གིས་བརྟག་ཞིབ་དཔྱད་ང་ར་གིས་སླབ་པ་ཅིན་འདི་ལུ་ཁུངས་ཡོད་ཟེར་སླབ་མས། ཁུངས་མེདཔ་མེན་སྨ་རེ་ཟེར། ངེ་གི་མགུ་ཏོ་ཁ་ལུ་ཐོ་ཅོ་གསུམ་བཅིང་དགོ་མི་འདི་ལུ་ཁུངས་དང་དགོས་པ་ཡོད་ཟེར། ཁུངས་དང་དགོས་པ་ག་ཅི་སྨོ་ཟེར་བ་ཅིན་ད་ཨ་ནི་ཐོ་ཅོ་བཅིངམ་འདི་དཔོན་རྒྱ་ཚ་ཞལ་དཀར་གཤགས་སོང་ནི་འདི་གིས་ཧོར་གྱིས་བཀྲོངས་ད་ནི་འདི་གིས་ཨ་ནི་གི་དགའ་ཚོར་བཟུམ་ཅིག་སྦེ་དགའ་བ་བཟུམ་ཅིག་སྦེ་ཐོ་ཅོ་གཅིག་ཨ་ནི་བཅིངམ་ཨིན་ཟེར་སླབ་མས། གཅིག་བདུད་ཀླུ་བཙན་འདི་བཏུལ་མ་ཚུགས་པར་དཔོན་གེ་སར་རྒྱལཔོ་འདི་གིས་བདུད་ཀླུ་བཙན་འདི་བཏུལ་མ་ཚུགས་པར་ཨ་ནི་སྦེ་ར་ལུས་སོང་ནི་འདི་གིས་ངེ་གི་སེམས་ལུ་དགའ་བ་བྱུང་མི་གི་རྟགས་མཚན་སྦེ་མགུ་ལུ་ཐོ་ཅོ་གཅིག་ཨ་ནི་གིས་བཅིངམ་ཨིན་ཟེར་སླབ་མས་ལགས། ད་གཅིག་འདི་གླིང་དཀར་སྟོད་འདི་ང་ར་གིས་འཛིན་ཞིནམ་ལས་ང་གླིང་དཀར་སྟོད་ཀྱི་རྒྱལཔོ་འབད་ནི་གི་རྟེན་འབྲེལ་འགྲིག་ནི་གི་དོན་དག་ལུ་ད་ཨ་ནི་སྦེ་ངེ་གི་མགུ་ཏོ་ཁ་ལུ་ཐོ་ཅོ་གཅིག་ཨ་ནི་བཅིངམ་ཨིན། དེ་འབད་ནི་འདི་གིས་ངེ་གི་མགུ་ཏོ་ཁ་ལུ་ཐོ་ཅོ་གསུམ་ཡོད་མི་འདི་ཨ་ནི་གི་རྟེན་འབྲེལ་ཨིན་ཟེར་མས། ཁྱོད་ཀྱིས་འབད་ཚེ་ཧ་མ་གོ་ཡི། ང་ར་ད་ནང་ན་ལུ་བརྟག་ཞིབ་དཔྱད་པ་ཅིན་ལོ་རྒྱུས་སླབ་པ་ཅིན་ཐོ་ཅོ་གསུམ་བཅིང་དགོ་མི་གི་ཁུངས་དང་དགོས་པ་འདི་ཚུ་ད་ཨ་ནི་སྦེ་ཡོད་སྨ་རེ་ཟེར། ཁྲོ་ཐུང་གིས་ཁོ་རའི་ཐོ་ཅོ་འདི་གི་བཤད་པ་རྐྱབ་ཨིན་པས་ལགས། ཨ་ལུ་ལྕང་ལུ་གསུམ་ཨ་ལུ་གསུམ་ཡོདཔ་མེན་པར་ཨ་ལུ་གཅིག་ཡོད་དོ་མས། ཨ་ནི་མགུ་ཏོ་ཁ་ལུ་དེ་ལས་ཏེ་སྐྱ་ཨ་ནི་སྦེ་གསུམ་སྦེ་ཁྱད་སྦེ་ཏེ་ཨ་ནི་སྦེ་ཡོད་དོ་མས། ཨ་ནི་འདི་ག་ཅི་སྦེ་བཞག་དགོཔ་སྨོ་ཟེར་བ་ཅིན་སྲས་སྣང་ངུ་ཟེར་ཨ་ཁུ་སྤྱི་དཔོན་གྱི་སྲས་སྣང་ངུ་འདི་ཏེ་ད་ཨ་ནི་སྦེ་ཁྲོ་ཐུང་གི་མགུ་སྐོར་ནང་རྐྱབ་སྟེ་གི་སྦེ་ཧོར་གྱི་དམག་གི་སྐབས་ལུ་བཀྲོངས་ད་ཡོདཔ་ཏེ། ཨའི་མོ་ཨ་ནི་གི་འདི་སྲས་སྣང་ངུ་འདི་བཀྲོངས་སོང་ནི་འདི་གིས་ཨ་ནི་གི་དགའ་ཚོར་ཨིན་ཟེར་མི་གཅིག། དེ་ལས་གཅིག་འདི་རོགས་བདུད་ཀྱི་དམག་འདི་ང་ཁྲོ་ཐུང་དང་གཅིག་ཁར་ལུ་ལྟོ་ས་སྡོམ་ཚུགས་ནི་མས་ཟེར་ཨ་ནི་གི་ལུང་བསྟན་ཐོབ་པའི་གི་དགའ་ཚོར་ཨིན་ཟེར་མི་གཉིས་པ་འདི། གསུམ་པ་འདི་མཐར་གླིང་གི་དེ་ལས་འདི་དམག་བུ་ཚུ་ག་ར་ང་གིས་འོང་ནི་གི་རྟེན་འབྲེལ་ཨིན་ཟེར། ཨ་ནི་འབད་ནི་འདི་གིས་བུ་ཚུ་འདི་སྐྱ་ཨ་ནི་སྦེ་བཞག་དགོ་མི་འདི་ཨ་ནི་ཨིན་ཟེར་མས། ད་རྟ་གཅིག་ལུ་ཐིའུ་གསུམ་བཏགས་དགོ་མི་འདི་ཁུངས་ཡོད་ཟེར་སླབ་མས། རྟ་གཅིག་ལུ་ཐིའུ་གསུམ་བཏགས་དགོ་མི་འདི་ང་བཅས་གླིང་གི་རྟ་གི་གྲལ་ཁ་ལས་རྟ་རྐྱང་རྒོད་ཡར་གཏོགས་བཞག་པའི་སྒང་ལས་གླིང་ལུ་རྟ་ཡོད་ན་མེད་ན་ཅིག་གླིང་གི་དཔའ་བོ་སེང་སྟག་ཨ་དོམ་ཟེར་མི་ཅིག་འོང་སྨོ་ལགས། ཨ་ནི་གི་རྟ་འདི་འབད་དོ་བ་ཏེ། ད་ཨ་ནི་རྟ་རི་རྟ་སྟོང་རི་དར་དཀར་ཟེར་མི་འདི་ཏེ་ཧོར་ལུ་ཤོར་སོང་མེན་ན་མར་རྒྱུག་རྒྱུག་ན་ལོ། ད་ཨ་ནི་འབད་ནི་འདི་གིས་གཅིག་ཨ་ནི་ཐིའུ་རྟ་གཅིག་ལུ་ཐིའུ་གསུམ་བཏགས་དགོ་མི་འདི་ཁུངས་འདི་གཅིག་ཨ་ནི་རྟ་སྟོང་རི་དར་དཀར་འདི་ཧོར་ལུ་ཤོར་ཡི་གི་དགའ་ཚོར་བཟུམ་ཅིག་སྦེ་ ངེ་གི་རྟ་འདི་ལུ་ཐེའུ་གཅིག་ཨ་ནི་སྦེ་བཏགས་དགོ་པས་ཟེར་སླབ་མས། ད་དོ་རུང་རྟ་འདི་ལུ་ཐེའུ་གཉིས་པ་བཏགས་དགོ་མི་འདི་རྟ་གེ་སར་རྒྱལ་པོའི་གི་ཆིབས་རྟ་རྐྱང་རྒོད་འདི་ཨ་ནི་ཁོ་ཤི་སོང་བའི་གི་སྐྱིད་ཉམས་ཨ་ནི་གི་སྟོན་ནི་གི་དགའ་བསུ་བཟུམ་ཅིག་སྦེ་ཐེའུ་གཉིས་པ་ནི་བཏགས་དགོ་པས་ཟེར་མས། ཐེའུ་གསུམ་པ་འདི་ག་ཅི་སྦེ་བཏགས་དགོཔ་སྨོ་ཟེར་བ་ཅིན་རྒྱུ་ནམ་རྒྱུན་གླིང་གི་རྒྱལ་པོའི་གི་རྟ་ར་གླིང་གི་རྒྱལ་པོའི་གི་རྟ་ག་ར་ང་དཔོན་ཁྲོ་ཐུང་གི་དབང་ཚད་ནང་ལུ་དཔོན་ཁྲོ་ཐུང་གི་ལག་པར་ཚུད་ནི་གི་ཨ་ནི་རྟགས་དང་རྟེན་འབྲེལ་སྦེ་དེ་ལས་སྒྲིག་ནི་གི་དོན་དག་ལུ་དེ་ལས་ཏེ་རྟ་གཅིག་ལུ་ཐེའུ་གསུམ་མི་གཅིག་ལུ་ཐོ་ཅོ་གསུམ་ཨ་ལུ་གཅིག་ལུ་ལྕགས་ཀྱི་རལཔ་གསུམ་སྦེ་ཨ་ནི་སྦེ་བཞག་དགོ་མི་ཨ་ནི་སྦེ་ཨིན། ཁྱོད་དེ་ལུ་དགོད་བྲ་མི་དགོ་ཡ་མཚན་ཆེ་མི་དགོ་སྨ་རེ་ཟེར་མས། ད་འབདན་ངེ་གི་ཁུངས་དང་བརྒྱུད་པ་འདི་ཚུ་ཁྱོད་ཀྱིས་གོ་ཡི་ག་ཟེར། ས་མཐའ་འཁྱམས་སྡོད་མི་གི་ཨ་ནི་སྦེ་ང་བཅས་འབད་བ་ཅིན་སྤྱང་ཀ་དཀརམོ་ཞཝ་ཁྱོད་ཀྱིས་ཧ་གོ་ཡི་ག་ཟེར། ངེ་གི་སྲོལ་བཟང་ལུང་དང་ཨ་ནི་སྦེ་ཡོད་སྨ་རེ་ཟེར། གཏམ་དང་ལོ་རྒྱུས་འདི་ཚུ་བཤད་པ་ཅིན་ཨ་ནི་སྦེ་ཡོད་ཟེར། ང་གིས་སླབ་མི་གི་ལོ་རྒྱུས་འདི་ཁྱོད་ར་སྤྲང་པོ་ཁྱོད་ཀྱི་བློ་ལུ་བབ་རུང་འདྲ་མ་བབ་རུང་འདྲ་ང་ཁྲོ་རྒྱལ་ཟེར་བ་ཅིན་དཔོན་ཁྲོ་ཐུང་ང་ལུ་གནོད་པ་ག་ནི་ཡང་མིན་འདུག་སྨ་རེ་ཟེར་སླབ་པའི་ཤུལ་ཨིན་རུང་དེ་ལས་ཏེ་སྤྲང་པོ་འདི་ལུ་དེ་ལས་ཏེ་བཞེས་སྒོ་འདི་ཚུ་ཏེ་མ་བཏུབ་བཏུབ་སྦེ་བྱིན་ཟེར་མས། ཨ་ཁུ་ཁྲོ་ཐུང་གིས་ས་གནས་དང་མཐུན་ཏེ་འདི་ཚུ་ཏེ་མ་བཏུབ་བཏུབ་སྦེ་བྱིནམ་ད་ལུ་སྤྲང་པོ་འདི་ཏེ་ཡིད་མགུ་བའི་ཚུལ་གྱིས་སྦེ་གནམ་མེད་ས་མེད་སེམས་དགའ་བའི་ཚུལ་གྱིས་སྦེ་འབད་ཞིནམ་ཏེ་གསོལ་རས་ཞུ་ཡི་སྨ་རེ་ལགས་ཟེར། དཔོན་ཟེར་ཞུ་སྦེ་འབད་ཞིནམ་ཏེ་ལུངམ་འདི་གི་མདའ་ནང་ལུ་མར་ལས་མར་ད་ཏེ་འགྱོ་ཡི་གི་ཚུལ་སྟོན་སྦེ་ཏེ་ནཱ་ལས་མར་ད་དོ་རུང་ལོག་སྟེ་ར་ཡར་སོ་ཡི་ཟེར་མས། ཞག་ཐེངས་ཐེངས་དང་། ལགས་སོ་ལགས། ད་ད་རིས་ཨ་ནཱ་བཞག་གེ་ལགས། ཏེ་འཕྲོ་མཐུད་ཏེ་ནངས་པ་ལུ་ཞུ་གེ་ལགས།